སྐུ་གཟུགས་བཟང་པོ། ད་ད་རེས་ནཱ་ལས་མར་ལུ་ང་བཅས་དངོས་མཐོང་དྲི་ལན་གྱི་ལས་རིམ་ཅིག་དོགས་སེལ་གྱི་ལས་རིམ་ཅིག་ནཱ་མར་ལུ་ཏེ་ཕུལ་ནི་འབད་དོ་ཞུ་གེ་ལགས། ད་ཏེ་ད་མ་པ་ད་མ་མཁྱེནམ་དང་མ་ཤེསཔ་ག་ཡང་མེད། ཨིན་རུང་ཞུ་ས་ཞུ་དོ་ཅིག་འབད་བ་ཅིན་ཏེ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་སྤྱི་ལོ་2015དང་16ལུ་གི་ཏེ་རྩིས་ཞིབ་ཀྱི་སྙན་ཞུ་ཅིག་དམིགས་བསལ་གྱིས་སྦེ་ང་བཅས་ར་གི་ཏེ་ད་མགྲོན་སྐྱོང་དང་སྤྲོ་སྟོན་གྱི་ཏེ་ད་འཐུས་གུ་ལུ་རྐྱབ་པའི་སྐབས་སུ་ལུ་ཨིང་སྐད་ནང་འབད་བ་ཅིན་ཏེ་Hospitality and Entertainment མས་ལགས། ཨ་ནི་གཉིས་གུ་ལུ་རྩིས་ཞིབ་འབད་བའི་སྐབས་སུ་ལུ་ཏེ་དེ་ནང་ལུ་ཏེ་ད་ཟད་འགྲོ་ཅིག་ཨ་ཙི་ཙི་འབོར་ཆེ་ཏོག་ཏོ་སྦེ་བཏང་སྟེ་ཡོད་མི་འདི་ག་ར་གིས་ཏེ་ད་ཐུགས་ལུ་གནམ་མེད་ས་མེད་རྣམ་རྟོག་ལངས་པའི་གཞི་ཅིག་ལུ་གྱུར་ཏེ་འདུག། ཏེ་ཡོངས་བསྡོམས་འདི་ཏེ་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་དངུལ་ཀྲམ་ས་ཡ་55ལྷགཔ་ཅིག། ཏེ་དེ་གི་ནང་ལས་ཏེ་ད་རུང་དངུལ་ཀྲམ་ས་ཡ་15དེ་ཅིག་འདི་ཏེ་ད་བིལ་ཟེར་སླབ་མས་ལགས། ང་བཅས་ར་གི་རྩིས་ཀྱི་ཤོག་འཛིན་འདི་ཚུ་ཏེ་ད་ཏན་ཏན་མེད་པར་སྦེ་ངེས་ཏིག་མེད་པར་སྦེ་ཞིནམ་ལས་སྦེ་ཏེ་དེ་སྦེ་ཐོན་ཏེ་ཡོདཔ་ལས་བརྟེན་ཏེ་སྦེ་ག་ར་དེ་ལུ་ཏེ་རྣམ་རྟོག་ལངས་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ད་དེ་ཚུ་ཏེ་ད་ག་དེ་སྦེ་འགྱོ་འགྱོཝ་ཨིན་ན་ཅིག་ང་བཅས་ཀྱིས་གཞན་དེ་ཅིག་གིས་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་ཞུ་སྟེ་སྦེ་ཏེ་ད་གྲོས་བསྡུར་འབད་ནི་གི་རྩིས་རྐྱབ་ཅི། ཨིན་རུང་སྦེ་ཞུ་རུང་ད་རེས་མང་ཤོས་ཅིག་ར་ནཱ་ལུ་མ་བཞུགས་པས། ལ་ལུ་ཅིག་ཐུགས་དད་ཁོམ་མེདཔ་ལས་བརྟེན་ཏེ་སྦེ་ང་བཅས་ཀྱིས་ཞུ་མ་ཚུགས། ཨིན་རུང་སྦེ་ཞུ་རུང་ད་ཕྱག་དངུལ་འདི་ག་ཏེ་ལས་ཐོན་ཏེ་འབད་རུང་ག་ཏེ་ལས་བསྡུ་ལེན་འབད་དེ་འབད་རུང་བཏང་ས་གུ་འདི་ང་བཅས་ར་ཕྱག་དངུལ་ལས་ཁུངས་ནང་ལས་མས་ལགས། དངུལ་རྩིས་ལྷན་ཁག་གི་ཕྱག་དངུལ་ལས་ཁུངས་ནང་ལས། དེ་འབདཝ་ལས་བརྟེན་ཏེ་སྦེ་ཕྱག་དངུལ་ལས་ཁུངས་ནང་ལས་ཏེ་ད་འདི་ག་དེ་སྦེ་ཅིག་འགྱོ་འགྱོཝ་ཨིན་ན་ཟེར་བའི་གི་དོགས་པ་སེལ་ནི་གི་དོན་ལུ་སྦེ་ང་བཅས་ཀྱིས་དངུལ་རྩིས་ལྷན་ཁག་གི་ཏེ་ཕྱག་དངུལ་ལས་ཁུངས་ཀྱི་ཏེ་ད་ཕྱག་དངུལ་མདོ་ཆེན་བློ་གྲོས་ཚེ་བརྟན་ནཱ་ལུ་ཞུ་སྟེ་ཡོད། ཏེ་ད་ནཱ་གིས་བྱོན་གནང་མི་ལུ་བཀའ་དྲིན་ཆེ། ད་མ་གཞི་གིས་ཨ་ནི་བཟུམ་གྱི་གནད་དོན་འདི་ཚུ་ཏེ་ད་གྲོས་བསྡུར་འབདཝ་ད་ལུ་མང་ཤོས་ཅིག་གི་ཐུགས་ལུ་ཕོག་ནི་གི་ཏེ་ད་གཞི་ཅིག་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་ཞི་གཡོགཔ་ནང་ལུ་སྡོད་མི་དང་འདི་ཚུ་ཏེ་མང་ཤོས་ར་བྱོན་མི་བཏུབ་ལགས། བྱོན་མ་བཏུབ་མི་འདི་ཐུགས་བདེན། ག་ཅི་སྨོ་ཟེར་ཞུ་དོ་བ་ཅིན་ད་འདི་ནཱ་ཕྲང་མ་ཞུ་བར་མི་མང་གི་གདོང་ཁ་ལུ་ཏེ་ཤོབ་རྐྱབ་བཞག་པ་མི་བཏུབ་ལགས། ཕྲང་ཞུཝ་ད་ཏེ་འདི་ཕྲང་ཞུ་མི་འདི་ལུ་ག་ར་གིས་ཏེ་ད་ཐུགས་ཀྱིས་གསལ་མེན་པར་སྤྱན་གྱིས་གསལ་སྦེ་འགྱོ་ཡོད་ག་ལས་ཏེ་མ་འོངས་པའི་ནང་ལུ་ཐོ་ཕོག་ནི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་མང་ཤོས་ཀྱིས་ར་བྱོན་མི་བཏུབ། ཨིན་རུང་སྦེ་ཞུ་རུང་ཏེ་ནཱ་གིས་འདི་ཚུ་ལུ་འཚེར་སྣང་ག་ནི་ཡང་མེད་པར་སྦེ་ནཱ་ཏེ་ད་བསུ་མ་ལུ་བྱོན་གནང་མི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཏེ་ཕྲང་གསུང་མི་འདི་ལུ་ཉེས་ཆད་མི་ཕོག་ལགས། བཀའ་ཆད་ག་ནི་ཡང་མི་ཕོག་ཞུ་ནི། དྲང་བདེན་ར་གསུང་བཀའ་དྲིན་བསྐྱང་གནང་ཞུ་གེ་ལགས། ཨ་ནི་འབདཝ་ད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱི་མགྲོན་སྐྱོང་དང་དེ་ལས་སྤྲོ་སྟོན་གྱི་འཐུས་ཟེར་བཞག་སྟེ་ཡོད་མི་འདི་ནང་ལུ་དངུལ་ཀྲམ་ས་ཡ་55དེ་ཅིག་མ་པ་ལོ་ལྟར་བཞིན་དུ་ར་ཏེ་ད་ཡར་སེང་འགྱོ་སྟེ་འདུག། ཨིན་རུང་སྦེ་ཞུ་རུང་རྩིས་ཞིབ་འདི་དམིགས་བསལ་གྱིས་རྐྱབ་པའི་དུས་སུ་ཏེ་ད་རེས་ཨ་ནི་ཅིག་ཐོན་ཏེ་ཡོད་པའི་ནང་ལས་ཏེ་དངུལ་ཀྲམ་ས་ཡ་15དེ་ཅིག་རྩིས་ཏེ་ཏེ་ད་ཡིད་ཆེས་འདི་ཚུ་གནམ་མེད་ས་མེད་ཏན་ཏན་ཅིག་ག་ནི་ཡང་མེད་པར་སྦེ་ཏེ་དེ་སྦེ་ཆ་འཇོག་འབད་དེ་སྦེ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་འདི་ཚུ་ག་དེ་སྦེ་འགྱོ་འགྱོཝ་ཨིན་ན་གསལ་ནི་ཟེར་ད་ཅི་ཞུ་ཡི། ད་ལྟོ་དེ་སྦེ་ར་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ནཱ་ལུ་ཞུ་དགོ་པས། ང་བཅས་ར་གི་མི་རྗེ་བློན་ཆེན་ལུ་འབད་བ་ཅིན་ད་རང་དབང་གི་སྤྱོད་འཐུས་ཡོད་ཟེར་ང་བཅས་ལུ་Discretionary Fund ཟེར་ཡོདཔ་ཅིག་འབུམ་གསུམ་སྨོ་ཤིག་ལགས། དེ་ལས་བློན་པོ་ཚུ་ལུ་འབད་བ་ཅིན་འབུམ་གཉིས་དེ་ཅིག་ལོ་ལྟར་བཞིན་དུ་ར་ཕུལ་ཏེ་འདུག་ལགས། ཨ་ནི་ལོ་ལྟར་བཞིན་དུ་ཕུལ་ཏེ་ཡོད་པའི་ནང་ལས་ད་རུང་དམིགས་བསལ་གྱིས་ར་ད་རུང་Hospitality and Entertainment ཟེར་ང་བཅས་ཀྱི་མགྲོན་སྐྱོང་དང་སྤྲོ་སྟོན་གྱི་འཐུས་ལུ་སྦེ་ལོགས་སུ་སྦེ་བཞག་དགོཔ་འདི་ག་ཅི་ལས་བརྟེན་ཏེ་ཨ་ནི་ཅིག་གསུང་གནང་ཟེར་བ་ཅིན། ལགས་སོ། ནེ་བུ་ཆུ་མི། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་ལུ་ཏེ་ཨ་ནི་བཟུམ་སྦེ་དོགས་སེལ་འབད་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། མི་སྡེ་གི་བརྡ་བརྒྱུད་ནང་ལས་ཕར་ཏེ་མདང་ཞག་ཀུན་གསལ་གྱི་ཧོངས་ལས་ཏེ་ཨ་ནི་བཟུམ་མའི་གི་གནས་ཚུལ་འདི་ཏེ་བཀྲམ་སྤེལ་འབད་ཚར་ཞིནམ་ལས་ཚུར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཏེ་གནས་ཚུལ་ལེ་ཤ་ཅིག་ར་ཏེ་འདུག་ཟེར་ཞུ་ནི། ཏེ་འདི་ཚུ་ག་ར་ཏེ་ང་བཅས་ཀྱི་ཧོངས་ལས་འབད་རུང་ཏེ་དོགས་སེལ་འབད་དགོཔ་འདི་ཁག་ཆེ། ཏེ་དོགས་སེལ་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་ནང་ལུ་ཏེ་དོགས་སེལ་འདི་ཨིན་ཅི་མིན་ཅི་འབད་དགོ་ཟེར་ཞུ་ནི། དྲི་བ་ཡང་བཀོད་དགོ། ཏེ་དོགས་སེལ་ཡང་འབད་དགོ་ཟེར་ཞུ་ནི་ཨིན་ལགས། ཏེ་ཅིག་ཧེ་མ་ར་ང་བཅས་ཨིང་ལིཤ་ནང་ལས་འབད་བ་ཅིན་ཏེ་perspective ཟེར་སླབ་ཨིན། ཏེ་ང་བཅས་ཀྱི་ཧོངས་ལས་ཏེ་གནས་འདི་འདི་ག་ཅི་ར་ཨིན་ཏེ་འབད་རུང་ཡང་ཏེ་ང་བཅས་ར་གི་འདི་བཀོད་ཁྲམ་ལེགས་ཤོམ་ཅིག་ནང་བཙུགས་ཞིནམ་ལས་ཏེ་གནས་སྟངས་ག་དེ་སྦེ་འདུག་ག་སྔོན་མ་ག་དེ་སྦེ་འདུག་ག་ཏེ་འདི་ཚུ་ག་ར་ཧིང་སངས་ས་སྦེ་ཏེ་མི་མང་གིས་མཁྱེན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་འདི་འབདཝ་ལས་བརྟེན་ཏེ་གིས་ནཱ་གི་ལན་གྱི་དྲི་བ་འདི་ཏེ་མ་ཞུ་བའི་སྔོན་མ་ང་གིས་ཏེ་ང་བཅས་ཨིང་ལིཤ་ནང་ལས་འབད་བ་ཅིན་perspective ཟེར་ད་ལྟོ་ཚུན་ཚོད་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་གི་གནས་ཚུལ་ཆུང་ཀུ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་Hospitality Entertainment ཟེར་མི་འདི་མ་པ་མགྲོན་སྐྱོང་ཨིན་ཟེར་ཞུ་ནི། མགྲོན་སྐྱོང་འདི་ཏེ་འདི་ག་གིས་འབད་ཆོགཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་བློན་ཆེན་གྱིས་དབུ་གཙོས་ཏེ་གིས་སྦེ་དེ་ལས་ལྷན་རྒྱས་ཏེ་ལྷན་རྒྱས་དང་མཉམ་པའི་གི་ཏེ་གོ་གནས་བཞེས་མི་ཏེ་དེ་ལས་མདོ་ཆེན་ཏེ་དེ་ལས་དེའི་འོག་ལས་རྫོང་བདག་ཏེ་དེའི་འོག་ལས་རྒཔོ་འདི་ཚུ་ག་ར་གིས་ཏེ་མགྲོན་སྐྱོང་གི་དོན་ལས་ཏེ་ང་བཅས་ཀྱིས་མ་དངུལ་བཞག་དོ་ཟེར་ཞུ་ནི་ལགས། ལྟ་བུ་ར་ལོ་ཨ་རྟག་ར་ཏེ་འདི་ཚུ་ཏེ་འདི་ཡང་ཏེ་འདི་ཚུ་ང་བཅས་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་རྒྱལ་ཁབ་ག་ཏེ་ཡང་ཏེ་རུང་ལྷན་རྒྱས་ཏེ་འདི་དང་འདྲཝ་སྦེ་ཏེ་རུང་འགན་ཁུར་ཡོད་པའི་གི་ཏེ་གོ་གནས་ཡོད་མི་ཆ་ཁྱབ་ག་ར་གིས་ཏེ་མགྲོན་སྐྱོང་གི་ཏེ་མ་དངུལ་བཞག་པའི་གི་ལམ་ལུགས་ཡོད་ཟེར་ཞུ་ནི་ལགས། རྒྱལ་ཁབ་སྤྱིར་བཏང་ག་ཏེ་ཡོད་ལགས། ད་མ་དངུལ་གྱི་ད་ང་གིས་ད་ངེ་ནཱ་ད་ལྟོ་གནས་སྡུད་ཡོད་མི་འདི་འཆར་ལོ་ 1992 དང་93 ལས་ཚུར་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་ཚུར་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཟད་འགྲོ་གི་ག་དེ་སྦེ་འགྱོ་ནུག་ཟེར་ནཱ་གིས་གསུང་དོ་བཟུམ་སྦེ་ཨིན། ཟད་འགྲོ་གི་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ལོ་ཨ་རྟག་ར་ཡར་སེང་ཨ་ཙི་རེ་ཨ་ཙི་རེ་འགྱོ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ངེའི་གནམ་ལོ་1992 དང་93 གི་ནང་འབད་བ་ཅིན་ཡོདཔ་ཅིག་ས་ཡ་བརྒྱད་དེ་ཅིག། ཏེ་འདི་ནང་ལས་ཡར་སེང་འགྱོ་སྟེ་གིས་སྦེ་ཏེ་1993 དང་94 ནང་འབད་བ་ཅིན་ཏེ་ས་ཡ་19། ཏེ་དེ་ལས་ཡར་ས་ཡ་15 ས་ཡ་16། དེ་ལས་ཏེ་གནམ་ལོ་2000 ནང་ལྷོད་པའི་སྒང་ལས་ཏེ་ས་ཡ་41། ཏེ་ད་2007 དང་2007 དང་2008 ནང་འབད་བ་ཅིན་ཏེ་ས་ཡ་50 60། ཏེ་ད་ལྟོ་ང་བཅས་ཀྱི་2017 དང་18 ཀྱི་ནང་འབད་བ་ཅིན་ཏེ་ག་ར་བསྡོམས་ད་ལུ་ཏེ་ས་ཡ་122 དེ་ཅིག་ཏེ་ཟད་འགྲོ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ཏོ་ལས་རྩིས་ཞིབ་རྐྱབ་སྟེ་བཏོན་ཏེ་ཡོད་མི་འདི་འཆར་ལོ་2015 དང་16 གི་ཏེ་ཟད་འགྲོ་འདི་ཨིན་པས་ཟེར་ཞུ་ནི། ཏེ་འདི་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ས་ཡ་55 དེ་ཅིག་ཏེ་ཟད་འགྲོ་བཏང་མི་འདི་ཏེ་ཡར་སེང་འགྱོ་མི་དང་བསྟུན་ཏེ་ར་ཨིན། ཏེ་འདི་ས་ཡ་55 ཡོད་མི་འདི་ཏེ་རུང་ང་བཅས་ར་ལྷན་རྒྱས་འདི་ཚུ་གི་དོན་ལས་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་རང་དབང་གི་ཐོག་ལས་སྤྱོད་བཏུབ་པའི་གི་ཏེ་ཌིསི་ཀེ་རེ་ཤ་ནེ་རི་ཕཱནཌ་ཟེར་སླབ་ཨིན། ཏེ་འདི་ཏེ་ནཱ་གིས་གསུང་དོ་བཟུམ་སྦེ་ར་ཡོད་ཟེར་ཞུ་ནི། ཌིསི་ཀེ་རེ་ཤ་ནེ་རི་ཕཱནཌ་འདི་ག་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ར་བློན་ཆེན་གྱིས་དབུ་གཙོས་ཏེ་གིས་སྦེ་ལྷན་རྒྱས་10། ཏེ་དེ་ལས་ཚོགས་དཔོན། དེ་ལས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁྲི་འཛིན། ཏེ་དེ་ལས་ སྤྱི་ཚོགས་ཀྱི་འཐུས་མི་ལགས། སྤྱི་ཚོགས་ཀྱི་འཐུས་མི་ཆ་ཁྱབ། ཏེ་དེ་ལས་རྫོང་བདག། ཏེ་རྫོང་བདག་འདི་རུང་ཧེ་མ་མངའ་བདག་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ར་ཏེ་གནང་གནངམ་གི་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ལུ་ཡོད་ཟེར་ཞུ་ནི། ཏེ་འདི་གཉིས་ཀྱི་བར་ན་ཁྱད་པར་ཡོད། མགྲོན་སྐྱོང་ཟེར་མི་འདི་ཏེ་ང་བཅས་ར་སྤྱིར་བཏང་ཏེ་མགྱོནམ་འདི་ཚུ་གཞུང་དོན་གྱི་ཐོག་ལུ་ཏེ་ཡིག་ཚང་ནང་བྱོན་སྦེ་འབདཝ་ད་ལུ་ཏེ་ཨ་ནི་ཚུ་ཏེ་སྐྱོང་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་གསོལ་རས་ང་བཅས་ཀྱི་ཧོངས་ཏོ་ལས་གསོལ་རས་ཆུང་ཀུ་རེ་བྱིན་ཏེ་འབད་རུང་ཡང་འདྲ། མགྱོནམ་ལུ་ལགས་ཏེ་གིཕཊ་ཟེར་ང་བཅས་ར་གི་ཧོངས་ཏོ་ལས་གིཕཊ་ཟེར་ཏེ་དེ་ལས་ཏེ་གསོལ་སྟོན་ཟེར་སླབ་སྦེ་ཏེ་ལྟོ་ཕྱི་རུ་གི་ཚོགས་དང་ཉི་མ་གི་གསོལཝ་ཨིན་རུང་ཡང་འདྲ། ཏེ་དེ་ཚུ་བྱིན་ནི་གི་དོན་ལས་ཨིན་ཟེར་ཞུ་ནི། དེ་ལས་ཌིསི་ཀེ་རེ་ཤ་ནེ་རི་ཕཱནཌ་རང་དབང་གི་ཐོག་ལུ་སྤྱོད་ནི་ཡོད་མི་འདི་ཏེ་ང་བཅས་ར་ཕར་དང་ཚུར་ཏེ་འགྲོ་འགྲུལ་འབད་དེ་ཕར་དང་ཚུར་ལྟ་སྐོར་ནང་བྱོན་འབདཝ་ད་ལུ་ཏེ་འདི་ནང་ལུ་ཏེ་སྤྱིར་བཏང་གི་ང་བཅས་ར་ལཱ་དང་འབྲེལ་བ་ཡོད་པའི་གི་ཏེ་ཟད་འགྲོ་ཆམ་ཆིམ་རེ་བཏང་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལས་བཏང་དགོཔ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་རང་དབང་སྤྱོད་འཐུས་ཟེར་ཌིསི་ཀེ་རེ་ཤ་ནེ་རི་ཕཱནཌ་འདི་འབད་བ་ཅིན་ད་རྩིས་ཁྲ་ག་ནི་ཡང་བཙུགས་མི་དགོ་པས་སྨོ་ཤིག་ལགས། རྩིས་ག་ནི་ཡང་བསྒྲག་མི་དགོ་པས་ལགས། ད་ཏེ་འབུམ་གསུམ་འདི་ག་དེ་སྦེ་སྤྱོད་ཨིན་ན་རང་གི་དངུལ་ཁུག་ནང་བཙུགས་བཞག་སྟེ་སྦེ་བཏང་དེས་ཟེར་སླབ་རུང་ཏེ་དབང་ཚད་ཁོང་ར་འདུག། རྩིས་བསྒྲག་མ་དགོ་ནི་དེ་གིས། ཨིན་དེ་ར་འབད་ཞུ་ཨ་ནི་བྱིན་དགོ་མི་འདི་གཙོ་བོ་འདི་ར་ང་བཅས་ར་ཏེ་ད་སྤྱི་ཚོགས་ཀྱི་འཐུས་མི་འབད་རུང་འདྲ་ལྷན་རྒྱས་ཚུ་འབད་རུང་འདྲ་ཁོང་ལུ་ཏེ་ད་དགོ་པས་མནོ་ཐོབ་ཐང་འདུག་མནོ་སྟེ་སྦེ་ཏེ་རྩིས་བསྒྲག་མ་དགོ་པའི་བྱིན་ཏེ་འདུག། ཏེ་ད་རེས་ཨ་ནི་སྦེ་བལྟཝ་ད་ལུ་ཏེ་ད་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་ཡར་སེང་འགྱོ་མི་འདི་ཨ་ཕི་མ་དངུལ་འདི་གཙང་བཞག་ཞིནམ་ལས་མང་ཤོས་ཅིག་ར་ཏེ་ཁོང་ར་བཏང་དགོ་པའི་ས་གོ་ནང་ལུ་ག་ར་ཨ་ནི་ནང་ལས་མགྲོན་སྐྱོང་དང་དེ་ལས་སྤྲོ་སྟོན་གྱི་འཐུས་དེ་ནང་ལས་ལག་ལེན་འཐབ་འཐབ་སྦེ་བཏང་བ་ཅིན་ཤར་ཏེ་སྦེ་འགྱོཝ་མས་ལགས། དེ་ཅིག། ལགས། ད་མགྲོན་སྐྱོང་ཟེརཝ་ད་མགྲོན་སྐྱོང་དང་སྤྲོ་སྟོན་དང་ད་རྒྱལ་ཁབ་གཞན་ཁ་ལས་ཕར་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་ཌེ་ཕི་ནེ་ཤཱན་སླབ་མི་འགྲེལ་བཤད་འདི་དང་ཏེ་ང་བཅས་ནཱ་འདི་ཨ་ཙི་མི་འདྲ་ཟེར་ཞུ་ནི་ཨིན་ལགས། ད་དཔེ་ཨིན་པ་ཅིན་ལྷན་རྒྱས་གཞུང་ཚོགས་ཀྱི་ད་ལྷན་རྒྱས་ཆ་ཁྱབ་ཏེ་ལྟ་སྐོར་བྱོན་འབདཝ་ད་ལུ་ཏེ་ཁོང་ལུ་ཊི་ཨེ་ཌི་ཨེ་ཟེར་ཏེ་འཐུས་མི་ཐོབ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཏེ་ཧོ་ཊེལ་ནང་ལས་ཕར་བཞུགས་དགོཔ་ཏེ་འདི་ནང་ལུ་ད་བཞེས་སྒོ་རེ་བཞེས་དགོཔ་འདི་ཚུ་ག་ར་ཏེ་མགྲོན་སྐྱོང་ནང་ལས་འགྱོ་དགོ། མ་པ་ད་རྒྱལ་སྤྱི་གི་ཏེ་འགྲེལ་བཤད་ནང་འབད་བ་ཅིན་ཏེ་འདི་མགྲོན་སྐྱོང་གི་གྲལ་ཁར་མི་ཚུད་པས། ཨིན་དེ་ར་འབད་རུང་ཧེ་མ་ལས་ར་ང་བཅས་ར་གི་ལམ་ལུགས་དེ་སྦེ་ཡོད་ནི་དེ་གིས་ཏེ་འདི་ཚུ་གི་ཟད་འགྲོ་འདི་ཚུ་ག་ར་ཏེ་མགྲོན་སྐྱོང་ནང་ལས་བཏང་སྟེ་འདུག་ཟེར་ཞུ་ནི། མ་པ་ང་བཅས་ཀྱི་ནང་ལུ་ཏེ་རུལ་སི་སླབ་མི་བཅའ་ཁྲིམས་དང་དེ་ལས་ང་བཅས་ཀྱི་ལམ་ལུགས་འདི་ཚུ་ཏེ་ཏན་ཏན་སྦེ་ཧེ་མ་ལས་ར་མིན་འདུག། ཏེ་ཨིན་དེ་ར་འབད་རུང་ཨ་ནི་མེད་ནི་དེ་གིས་ར་ཏེ་ང་བཅས་ཀྱི་ད་ཧོ་ཊེལ་གྱི་ད་སྡོད་ནི་དེ་ལས་ང་བཅས་ར་གི་བཞེས་སྒོ་དེ་ལས་དམག་མི་ཏེ་ཕྱག་ཞུ་མི་ཆ་ཁྱབ་ཀྱི་ཏེ་ཟད་འགྲོ་འདི་ཚུ་ཡང་ཏེ་ག་ར་འདི་ནང་ལུ་བརྡབ་སྟེ་གིས་སྦེ་ཟད་འགྲོ་བཏང་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་དེ་གིས་ཨིན་པས། ཏེ་འདི་ང་བཅས་ར་རང་དབང་གི་ཐོག་ལས་སྤྱོད་དེ་ཡོད་མི་གི་མ་དངུལ་འདི་གིས་སྦེ་ཨ་ནི་ཚུ་ག་ར་ཟད་འགྲོ་བཏང་དགོ་པ་ཅིན་མི་ལང་ཟེར་ཞུ་ནི་ཨིན་ལགས། ལགས། ད་ནི་མགྲོན་སྐྱོང་འདི་འབདཝ་ད་ལུ་མ་པ་ད་ལྟོ་ནཱ་གིས་ཧ་ལམ་ཅིག་གསུང་ཡང་གསུངས་ནུག། ཨིན་དེ་ར་འབད་ཞུ་ཨ་ཙི་ཅིག་ཁ་གསལ་ཏེ་སྦེ་ཕུལ་དགོཔ་ག་ཅི་མགྲོན་སྐྱོང་ཟེར་མི་འདི་ད་བློན་ཆེན་གྱི་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་དོན་ལུ་ རྒྱལ་ཁམས་ཀྱི་དོན་ལུ་ཏེ་ཕྱི་ཁ་ལས་སྐུ་མགྲོན་རེ་འོང་སྟེ་འབད་བ་ཅིན་དེ་ཚུ་སྐྱོང་བཞག་ལེགས་ཤོམ་སྦེ་འཐབ་ནིའི་དོན་ལུ་མ་དངུལ་བཞག་སྟེ་ཡོདཔ་མ་གཏོགས་ཅིག་རང་རང་སོ་སོ་གི་སྐུ་སྒེར་གྱི་ཏེ་ད་མགྱོནམ་རེ་འོང་སྟེ་འབད་བ་ཅིན་དེ་ནང་ལས་བཏང་ཐབས་མ་ཆོགཔ་བཟུམ་སྦེ་མཇལཝ་མས་ལགས། ད་དུས་ཅི་ང་བཅས་ར་གིས་ཨ་ནི་སྦེ་མཇལ་ལོ་རྒྱུས་སླབ་ས་རེ་གོ་སྦེ་འབདཝ་ད་ལུ་མགྱོནམ་ག་འོང་སྟེ་འབད་ཟེར་རུང་མ་དངུལ་འདི་ཨ་ནི་ལག་ལེན་འཐབ་སྟེ་སྐུ་སྒེར་གྱི་ཨིན་རུང་འདྲ་རང་གི་ཨིན་རུང་འདྲ་ག་ར་དེ་ནང་ལས་བཏང་སྟེ་སྦེ་ཡར་སོངམ་ལས་བརྟེན་ཏེ་སྦེ་ཆད་དེ་ཐོན་མི་ཅིག་དེ་ལས་བརྟེན་ཏེ་སྦེ་མེན་ན་མནོ་བའི་དོགས་པ་ཟ་དོ་ལགས། ད་འདི་ནང་ལུ་ད་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་དོ་ཞུ་བ་ཅིན་ན་ཧིང་ད་རུང་བློན་ཆེན་བགྲེསཔ་གིས་ཏེ་ང་ཡང་ལོགས་སུ་སྦེ་ར་འབོ་སྟེ་གིས་སྦེ་ང་གིས་ཟད་འགྲོ་ཨ་ནེམ་ཅིག་མ་བཏང་། དེ་འབདཝ་ད་ལུ་ནཱ་རྩིས་ནང་བལྟཝ་ད་ཞུ་བ་ཅིན་ཏེ་གནམ་མེད་ས་མེད་ཏེ་ཐོནམ་མས། ཏེ་འདི་ག་དེ་སྦེ་སྨོ་ཟེར་ཏེ་ང་བཅས་ལུ་དྲི་བ་བཀོད་ཅི་ཟེར་ཞུ་ནི་ལགས། ཏེ་དྲི་བ་ད་ཏེ་དྲི་བ་བཀོདཔ་དང་གཅིག་ཁར་ལུ་ཏེ་ང་བཅས་ཀྱི་ཧོངས་ལས་ཏེ་ད་བརྟག་ཞིབ་ཅིག་འབད་བལྟ་ཡི། ཏེ་འབད་བལྟཝ་ད་ལུ་ཏེ་འདི་ནང་ལུ་ཏེ་ཧོསི་པི་ཊ་ལི་ཊི་ཨེན་ཊར་ཊེན་མེནཊ་ཟེར་མི་འདི་ང་བཅས་ཀྱིས་ལོགས་སུ་སྦེ་ང་བཅས་ར་མི་ནིསི་ཊི་ཨོཕ་ཕའི་ནཱནསི་ཏེ་དངུལ་རྩིས་ལྷན་ཁག་གི་འོག་ལུ་བཞག་ཞིནམ་ལས་སྦེ་ཏེ་དགོཔ་དང་དགོཔ་དང་བསྟུན་ནི་དེ་གིས་ཏེ་འདི་ཏི་རུ་འཇམ་ཏོང་ཏོ་སྦེ་ཐོབ་པའི་གི་ལམ་ལུགས་ཅིག་སྦེ་འགྱུར་ཏེ་འདུག་ཟེར་ཞུ་ནི་ལགས། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏི་རུ་གཞུང་གི་མགྱོནམ་དེ་ཚུ་ཡང་ཏེ་མ་པ་གཞུང་གི་མགྱོནམ་འདི་གཞུང་གི་མགྱོནམ་སྐྱོང་ནི་གི་དོན་ལས་ང་བཅས་ཏེ་ཕྱི་རྒྱལ་ལྷན་ཁག་དང་གཅིག་ཁར་ལུ་ཏེ་མ་དངུལ་སོ་སོ་སྦེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ཡང་འདི་ནང་ལས་ཟད་འགྲོ་བཏང་སྟེ་འདུག་ཟེར་ཞུ་ནི། ལགས། ཏེ་ད་ནཱ་རུང་བློན་ཆེན་གྱི་སྲུང་སྐྱོབ་འདི་ཚུ་གི་ཟད་འགྲོ་འདི་ཚུ་ཡང་ཏེ་འདི་ནང་ལས་བཏང་སྟེ་འདི་ནང་བརྡབ་སྟེ་འདུག་ཟེར་ཞུ་ནི་ལགས། ཏེ་བློན་ཆེན་དང་འབྲེལ་བ་ཡོད་པའི་གི་ཟད་འགྲོ་འདི་ཚུ་ཡང་འདི་ནང་བཏང་ནུག། མེད་མི་འདི་ཚུ་ཡང་ག་ར་འདི་ནང་བརྡབ་ད་ནུག་པ་ལགས། ཨ་ནི་འབད་ནི་དེ་གིས་ཏེ་འདི་ད་ཅོག་ར་འཐདཔ་སྦེ་གཞན་ཁ་ལས་ཕར་དེ་སྦེ་ར་ཨིནམ་འོང་ཟེར་མནོ་བའི་གི་ཏེ་ངེའི་ཧོངས་ལས་དོགས་པ་ཨིན་ཟེར་ཞུ་ནི། ཏེ་གཞན་ལྷན་ཁག་10་ནང་ལུ་ཏེ་ཟད་འགྲོ་ག་དེ་སྦེ་བཏང་ཡི་ག་འདི་ང་བཅས་ཀྱིས་ཏེ་བརྟག་ཞིབ་མ་རྐྱབ་ཟེར་ཞུ་ནི། ཏེ་བློན་ཆེན་ཏེ་བགྲེསཔ་གི་ཟད་འགྲོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྦེ་འདུག་ཟེར་ཞུ་ནི། ཏེ་མ་པ་ཨ་ཙི་རེ་ཡར་དང་མར་ཏེ་རང་གི་སྒེར་གྱི་ཏེ་ཨ་ནི་དོན་ལས་སྒེར་གྱི་མགྱོནམ་འདི་ཚུ་གི་དོན་ལས་མགྲོན་སྐྱོང་འབད་བའི་གི་ཏེ་ཨ་ནི་བཟུམ་གྱི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་ཏེ་རྣ་བ་གིས་འདི་གོ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ཏེ་ཐད་ཀར་དུ་ང་བཅས་མིག་ཏོ་མ་མཐོང་ཟེར་ཞུ་ནི། ལགས། ད་ཅི་ཨ་ནི་ད་ལོ་ལྟར་བཞིན་དུ་ར་ཏེ་དེ་བཟུམ་གྱི་ང་བཅས་ར་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་ཏེ་ད་བཅོས་མི་འདི་ང་བཅས་ཀྱི་སྙན་ཞུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཡར་ཡར་ར་འགྱོ་དེས་ལགས། ད་ཡར་ཡར་ར་འགྱོ་སྦེ་འབད་བའི་སྐབས་སུ་ལུ་ད་དེ་ཚུ་ཚད་གཞི་ཅིག་ཨ་ནེམ་ཅིག་ལས་བརྒལ་ཐབས་མི་ཆོག་ཟེར་བའི་གི་ལམ་ལུགས་ཅིག་ཏན་ཏན་མེདཔ་བཟུམ་སྦེ་མཇལ་ཡི་ལགས། ད་ཡོདཔ་ཅིག་ཏེ་ད་ད་རེས་སྙན་ཞུ་འདི་མ་ཐོནམ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ཡར་སེང་ཡོདཔ་ཆ་ལམ་ཏེ་ད་ས་ཡ་གིས་མི་དོ་བར་དུང་ཕྱུར་ལུ་ཕར་ལྷོད་ནི་གི་ཉེན་ཁ་འདུག། ཏེ་ད་རེས་དུས་ཚོད་ཁར་ལུ་སྙན་ཞུ་ཐོབ་ལོ་ཡོད་དོ། དེ་ནང་ལུ་ག་ར་ལུ་དྲན་གསོ་ཅིག་ཕུལ་བའི་གི་དུས་ཚོད་ཅིག་ལུ་ལྷོད་ལྷོདཔ་བཟུམ་སྦེ་དེ་སྦེ་མཇལ། ཨ་ནི་སྦེ་འབདཝ་ད་ལུ་ཚད་གཞི་ཅིག་ག་ནི་བཟོ་སྟེ་མེད་པས་ན་ལགས། ད་ཚད་གཞི་གི་ཐད་ཁར་ལྷོདཔ་ད་ལུ་ཁྲིམས་ཐོག་ཚད་གཞི་ཨ་ནེམ་ཅིག་ཨིན་ཟེར་མི་འདི་མེད་ཟེར་ཞུ་ནི། ད་ལྟོ་མེད་དེ་ར་འབད་རུང་ང་བཅས་ར་དངུལ་རྩིས་ལྷན་ཁག་གི་ཧོངས་ལས་ཏེ་ལམ་ལུགས་འདི་འབད་བ་ཅིན་ཏེ་ང་བཅས་ཀྱིས་ལོ་ཨ་རྟག་ར་ས་ཡ་40་དེ་ཅིག་ལགས། ཏེ་རི་ཛརབ་ཟེར་སླབ་སྦེ་སྦེ་ཏེ་ང་བཅས་ཀྱིས་ལགས། ཏེ་དེ་ནང་བཞག་པས་ཟེར་ཞུ་ནི་ལགས། ཏེ་ཨ་ནཱ་ལས་སྦེ་ཏེ་ཁོང་ར་ཏེ་ག་དེམ་ཅིག་དགོཔ་ཅིག་ཏེ་ཟད་འགྲོ་ག་དེམ་ཅིག་འགྱོཝ་ཅིག་འདི་གི་རྩིས་ཁྲ་འདི་ཏེ་ང་བཅས་ལུ་བཏང་ཞིནམ་ལས་ཏེ་ང་བཅས་ཀྱིས་ཨ་ནཱ་ལས་སྦེ་ཏེ་བགོ་བཤའ་རྐྱབ་སྦེ་སྦེ་ཕུལ་ཡི་ཟེར་ཞུ་ནི། ཚད་གཞི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ལམ་ལུགས་འདི་མེད་ནི་དེ་གིས་ཏེ་ཚད་གཞི་ང་བཅས་ཀྱིས་ས་ཡ་40་བཞག་མི་འདི་ཡང་ཏེ་འདི་ཚད་གཞི་ཁྲིམས་ཐོག་སྦེ་མི་འགྱོ་བས་ལགས། སོ་ཨ་ནི་འབད་ནི་དེ་གིས་ཏེ་ཐད་རི་སྐབས་ས་ཡ་40་གིས་མ་ལང་པར་ཏེ་ང་བཅས་ཀྱིས་ཏེ་ཐེབས་སྦེ་བཏང་དགོཔ་ཐོནམ་མས་ཟེར་ཞུ་ནི་ལགས། ལགས། ད་ཨ་ནི་ནང་ལུ་ད་སྙན་ཞུ་ནང་ལུ་ང་བཅས་ར་མི་སེར་ག་ར་རྣམ་རྟོག་ལང་དགོ་མི་ཅིག་དང་ཧ་ལས་དགོ་མི་ཅིག་དེ་ལས་ཏེ་དེ་དང་འཁྲིལ་རུང་སྐྱོན་བརྗོད་དང་ཏེ་དེ་ཚུ་འབད་དགོ་མི་ལེ་ཤ་ཁ་ཐོན་སོང་ཞུ་དོ་ཞུ་བ་ཅིན། ད་རྒྱལ་ཁམས་ཀྱི་དོན་ལུ་བཙག་འཐུ་གྲུབ་ཞིནམ་ལས་རྒྱལ་ཁམས་ཀྱི་དོན་ལུ་སྙན་དར་འདི་ཚུ་ཁོང་ཆ་ཁོང་གིས་ཏེ་བཙག་འཐུ་གྲུབ་མི་ཚུ་གིས་ཕུལ་དགོཔ་བཟུམ་མའི་གི་ཚོར་སྣང་རེ་བྱུང་སྟེ་སྲིད་དེ་སྦེ་ཡར་སོང་ནུག། ག་ཅི་སྨོ་ཟེར་བ་ཅིན་སྙན་ཞུ་ནང་འབད་བ་ཅིན་ལ་ལུ་ཅིག་མགྲོན་སྐྱོང་གི་དོན་ལུ་ལ་ལུ་ཅིག་སྤྲོ་སྟོན་གྱི་དོན་ལུ་ལ་ལུ་ཅིག་སེམས་གསོ་གི་དོན་ལུ་ལ་ལུ་ཅིག་ད་སྙན་དར་གྱི་དོན་ལུ་ཟེར་འབདཝ་ད་ལུ་ཏེ་རང་གི་ངོ་དང་སོ་ལས་བརྟེན་ཏེ་སྦེ་རང་གི་སེམས་གསོ་འབད་དགོ་མི་འདི་ཏེ་ངོ་འདི་རང་བཏོན། མ་དངུལ་འདི་རྒྱལ་ཁམས་ཀྱི་མ་དངུལ་ལག་ལེན་འཐབ་ལགས། ཏེ་རང་གི་རྐྱེན་བར་ཆད་སེལ་ནི་གི་དོན་ལུ་ཏེ་ད་སྙན་དར་རེ་ཕུལ་དགོ། ཏེ་ད་ཞལ་འདེབས་རེ་ཕུལ་དགོ། དེ་འབད་རུང་ངོ་འདི་རང་གི་ཏེ་ད་རྐྱེན་བར་ཆད་དང་དེ་ལས་ཏེ་ད་གནོད་པ་འདི་ཚུ་བཟློག་ཐབས་ཀྱི་དོན་ལུ་སྦེ་ཏེ་རང་གིས་ཕུལ། ཏེ་མ་དངུལ་འདི་རྒྱལ་ཁམས་ཀྱི་མ་དངུལ་ནང་ལས་བཏང་སྦེ་འབདཝ་ད་ལུ་ག་ར་གིས་སྐྱོན་བརྗོད་འབད་དགོ་པའི་གནས་སྟངས་ཅིག་ཏེ་ཡར་སོང་ནུག། ཨ་ནི་ཚུ་ག་དེ་སྦེ་འགྱོ་འགྱོཝ་མས་ལགས། དེ་ཚུ་ག་དེམ་ཅིག་སྦེ་ཏེ་ད་ཤོག་འཛིན་རྩིས་འཛིན་གྱི་ཏེ་ད་མ་དངུལ་བཏང་བཏངམ་མའི་ཟད་རྩིས་ཀྱི་ཐོ་འདི་ཚུ་ཡར་ཕུལ་ཏེ་འབད་རུང་ངོས་ལེན་ནུག་ག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་སྙན་དར་ད་མ་པ་ད་དགོད་བྲ་སྦེ་ཞུ་ཡི། ད་སྙན་དར་འདི་ད་གཞུང་གི་ནང་ལས་འབད་བ་ཅིན་ད་སྙན་དར་ད་སྙན་དར་ཕུལ་ཕུལ་གྱི་ཕན་ཡོན་འདི་ཏེ་ང་བཅས་ར་ཁྲལ་གྱི་ཏི་རུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ག་ར་ལུ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཞིབ་དཔྱད་ཆུང་ཀུ་ཅིག་འབད་ད་ཡི་ཟེར་ཞུ་ནི། ལགས། ཏེ་ང་བཅས་ཀྱི་གཙོ་བོ་ར་ལམ་ལུགས་འདི་ཏེ་ཏན་ཏན་སྦེ་ཧེ་མ་ལས་ར་མེད་ནི་འདི་གིས་ཏེ་འདི་གི་ཁྱད་པར་ཆ་ཁྱབ་མེན་ན་ཟེར་མནོ་ཡི། ཏེ་དག་པ་ཅིག་ཏེ་ང་བཅས་ར་གི་སྙན་དར་དང་ཏེ་སེམས་གསོ་འདི་ཚུ་ཡང་ཏེ་འདི་ནང་ལུ་ཏེ་བརྡབ་བརྡབ་པའི་གི་ཟད་འགྲོ་སྦེ་བརྡབ་བརྡབ་པའི་གི་ཏེ་གནས་ཚུལ་གོ་ཡི་ཟེར་ཞུ་ནི་ཨིན་ལགས། ལགས། ད་དེ་ཚུ་ད་དབ་དབ་པའི་གི་གནས་ཚུལ་ནཱ་བུ་གིས་གསན་ནུག་ལགས། ག་དེམ་ཅིག་སྦེ་ད་རྩིས་བསྒྲག་དགོ་པ་ཅིན་ཨ་ནི་གི་ཤོག་འཛིན་སྨོ་ཤིག་ལགས། ད་དེ་ནང་ལུ་ད་ང་གིས་སྙན་དར་སྟོང་ཕྲག་གཅིག་ཕུལ་ད་ཟེར་བའི་གི་ཏེ་རྩིས་ཅིག་ཁོང་གིས་སྦེ་ད་ཨིན་ཅི་མིན་ཅི་ཏེ་འགྱོ་ད་ངོ་མ་མི་འདི་སྦེ་ཞུ་རུང་ཏེ་ལག་པ་གིས་ལག་བྲིས་རྐྱབ་སྟེ་སྦེ་ཏེ་ཕུལ་ནི་ཅིག་འདུག་པ་སྨོ་ཤིག་ལགས། ཨ་ནི་ཚུ་ཕུལ་འགྱོ་ཅིག་འབད་བ་ཅིན་ངོས་ལེན་ནི་ག་ལགས། ངོས་ལེན་ནི་འགྱོ་ཅིག་འབད་བ་ཅིན་ད་ཡིག་ཚང་ནང་ཕར་ཕྱག་ལཱ་གནང་མི་ག་ར་ཅོག་ར་འཐདཔ་སྦེ་ཁོང་ལུ་ཏེ་སྙན་དར་ཕུལ་ནི་གི་འཐུས་ཅིག་ཡིག་ཚང་ནང་ལས་ཐོབ་ནི་བཟུམ་སྦེ་འགྱོཝ་མས་པ་ལགས། ལགས། ད་ང་བཅས་ཧོངས་ལས་ངོས་ལེན་འབད་དོ་ཟེར་ཞུ་ནི་ལགས། ད་ལགས། འབད་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་འདི་ནང་ལུ་སྙན་དར་ནང་བཏང་མི་ཆོག་ཟེར་བའི་གི་ལམ་ལུགས་ཡང་ཏན་ཏན་སྦེ་མེད་པ་ལགས། ཨ་ནི་མེད་ནི་འདི་གིས་ཏེ་རོགས་ཟད་འགྲོ་འདི་ག་ཏེ་བཏང་ཡི་སྙན་དར་འདི་སྙན་དར་སྦེ་ར་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་སི་ཊེཊ་མེནཊ་ཟེར་སླབ་སྦེ་ཏེ་ཁོང་ར་གི་ཟད་རྩིས་ཀྱི་ཏེ་ཨ་ནི་ཅིག་ང་བཅས་འབད་ས་འོང་ནི་ཡོད་ཟེར་ཞུ་ནི་ལགས། ཏེ་རོགས་ཨ་ནེམ་ཅིག་ཨ་ནཱ་བཏང་ཡི་ཨ་ནེམ་ཅིག་ཨ་ནཱ་བཏང་ཡི་ཟེར་མི་ཚུ་ལགས། ཏེ་འདི་ཚུ་རོགས་ཏེ་ལྷན་རྒྱས་ཁོང་ར་གི་ཧོངས་ལས་ཏེ་ཝེ་རི་ཕའི་ཟེར་སླབ་སྦེ་ངོས་ལེན་འབད་ཞིནམ་ལས་ཏེ་ཕྱག་རྟགས་བཀལ་ཏེ་ར་ཏེ་ང་བཅས་ལུ་འདི་ལུ་ཏེ་དོགས་པ་མ་བཏང་པས་ཟེར་བའི་དོགས་པ་ཡང་འབད་ནི་མེད། ཏེ་འདི་ཚུ་ང་བཅས་ངོས་ལེན་འབད་དོ་ཟེར་ཞུ་ནི་ལགས། གཞན་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་སྙན་དར་ལོ་སེམས་གསོ་ལོ་ཚུ་ལུ་ཏེ་རི་སིཊ་མི་ཐོབ་པས་ལགས། ལགས། ད་ཨ་ནི་ཚུ་རི་སིཊ་དགོ་པའི་གི་ཏེ་ང་བཅས་ཧོངས་ལས་ཏེ་ལམ་ལུགས་ནང་ཡང་མིན་འདུག། ཏེ་ང་བཅས་ཧོངས་ལས་ཏེ་ཨུ་ཚུགས་བསྐྱེད་ནི་མེད་ཟེར་ཞུ་ནི་ལགས། ལགས། ཏེ་འདི་མེན་པར་ཏེ་ད་ང་བཅས་ར་གི་ཏེ་ཧོ་ཊེལ་དང་ཏེ་དེ་ལས་བཞེས་སྒོ་དེ་ལས་ང་བཅས་ར་གི་ཅ་ཆས་ཉོ་ཉོ་དེ་ལས་གསོལ་རས་ཉོ་ཉོ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་རི་སིཊ་འདི་ཚུ་ཡང་ཏེ་བཏང་སྟེ་ར་ཡོད་ཟེར་ཞུ་ནི། ཏེ་འདི་ཚུ་ང་བཅས་ལེན་དོ་ཟེར་ཞུ་ནི། ལགས། ད་མ་པ་ཡིག་ཚང་གི་སྐུ་རིམ་ཅིག་སྒྲུབ། ཡིག་ཚང་གི་ཏེ་ད་བཟློག་ཐབས་ཀྱི་དོན་ལུ་རིམ་གྲོ་རེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཟད་འགྲོ་ཡིག་ཚང་ནང་ལས་མ་བཏང་མ་ཐབས་མིན་འདུག། ད་ཨ་ནི་བཟུམ་གྱི་ལམ་ལུགས་འདི་ཡུན་རིངམོ་འདྲཝ་ཅིག་འབད་བ་ཅིན་ད་མ་རང་གི་ཁྱིམ་ནང་ལུ་རིམ་གྲོ་ཅིག་འབད་རུང་ཟད་འགྲོ་འདི་ཏེ་ད་ཐོབ་ལམ་ཅིག་ཡོདཔ་ལས་བརྟེན་ཏེ་སྦེ་ཡིག་ཚང་གི་རྒྱལ་ཁམས་ཀྱི་མ་དངུལ་ནང་ལས་བཏོན་ནི་གི་ཉེན་ཁ་ཡང་འདུག། ཏེ་སྙན་དར་འདི་ཚུ་ཏེ་དེ་ནང་ལས་ཕུལ་མི་འདི་ཚུ་ངོས་ལེན་འབད་དེ་སྦེ་ཡར་སོང་འདྲཝ་ཅིག་ཏེ་འོས་འབབ་དང་ལྡན་པའི་གི་བློ་ཅིག་ཨིན་པས་ག་ཟེར་བའི་གི་དོགས་པ་ཟ་དགོཔ་ཐོན་མི་འདི་ག་ཅི་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན། ད་ད་ཅི་གོང་ལུ་ཞུ་བཟུམ་སྦེ་སྙན་དར་ཟེར་མི་འདི་རང་རང་སོ་སོ་གི་དད་པ་དང་མོས་གུས་ལུ་བརྟེན་ཏེ་མ་གཏོགས་ཅིག་ཏེ་ད་བཙག་འཐུ་གྲུབ་སྟེ་སྦེ་བློན་ཆེན་བསྐོ་རུང་བསྐོ། བཙག་འཐུ་གྲུབ་སྟེ་སྦེ་བློན་པོ་བསྐོ་རུང་བསྐོ། ཏེ་རྒྱལ་ཁབ་ཀྱི་དོན་ལུ་སྙན་དར་ཕུལ་བ་དང་དེ་ལས་ཏེ་ད་གསོལ་རས་གནངམ་དེ་ལས་དེ་བཟུམ་སྦེ་ར་ཏེ་ཞལ་འདེབས་ཕུལ་བ་བཏང་བཏངམ་བཟུམ་གྱི་ཚོར་སྣང་རེ་བྱུང་ཟེར་ཨིན་མས། དེ་ཚུ་ག་གིས་འབད་དགོཔ་མིན་འདུག་ལགས། ཏེ་ང་རའི་གི་རྐྱེན་བར་ཆད་སེལ་ནི་གི་དོན་ལུ་ང་ར་གིས་སྙན་དར་ཕུལ་ང་ར་གིས་ཏེ་ཞལ་འདེབས་ཕུལ་ནི་མ་གཏོགས་ཅིག་རྒྱལ་ཁམས་ཀྱི་དོན་ལུ་འདི་གདམ་ཁ་བཞག་དགོཔ་ཅིག་སྦེ་མ་མཇལ་ལགས། ཨིན་དེ་སྦེ་ཞུ་རུང་ཏེ་ད་དངུལ་རྩིས་ཀྱི་ལམ་ལུགས་ནང་ག་དེ་སྦེ་ཚུད་ཚུདཔ་ཨིན་ན་ཅིག་ལགས། ད་ཅི་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ལམ་ལུགས་འདི་ཏན་ཏན་མེད་ནི་དེ་གིས་ཏེ་ང་བཅས་ཧོངས་ལས་ཏེ་ང་བཅས་ཧོསི་པི་ཊ་ལི་ཊི་ཨེན་ཊར་ཊེིན་མེནཊ་ཟེར་མི་འདི་ག་ཅི་ཨིན་ན། ལགས། ཏེ་འདི་ཚུ་འགྲེལ་བཤད་ཅིག་ཧིང་སངས་ས་སྦེ་རྐྱབ་དགོཔ་འདི་ཁག་ཆེ་ཟེར། ཏེ་ད་སྔོན་མ་འབད་བ་ཅིན་ཏེ་ད་སྙན་དར་འདི་ཚུ་ཏེ་བཏང་བཏངམ་ཡོད་དེ་ར་འབད་རུང་ག་མིན་ནུག་པ་ལགས། ཏེ་ང་བཅས་ར་གི་རྫོང་ཁག་དང་ཏེ་རྒེད་འོག་ནང་ལས་ཕར་བྱོན་དགོ་པའི་གི་འདི་བྱོན་དགོ་པའི་གནས་སྟངས་ཡང་ག་མ་ཤར་བས་ལགས། ཏེ་ད་རེས་ང་བཅས་ར་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་ཞིནམ་ལས་ཚུར་ལགས། དེ་ལས་རོགས་ལྷན་རྒྱས་ཆ་ཁྱབ་འབད་རུང་ཡང་འདྲ་ཏེ་ང་བཅས་ར་གི་ལྟ་སྐོར་ནང་དེ་ལས་འདེམས་ཁོངས་ནང་ལས་ཕར་ལྟ་སྐོར་འགྱོ་དགོ་པའི་གི་ལམ་ལུགས་འདི་ཚུ་ད་མངམ་སྦེ་ཐོནམ་མས་པ་ལགས། ཨ་ནི་སྦེ་མངམ་སྦེ་འགྱོ་དགོཔ་ད་ར་ཏེ་དེ་བཟུམ་གྱི་ཟད་འགྲོ་འདི་ཡང་ཏེ་མངམ་མངམ་སྦེ་ཏེ་འགྱོ་ནི་གི་ཏེ་ལགས། ད་རེས་འདི་ཨ་ནེམ་ཅིག་ཨིན་པས། ཏེ་མངམ་སྦེ་འགྱོ་ནི་གི་ཨ་ནི་ཉེན་ཁ་འདུག་པ་ལགས། ལགས། ཨ་ནི་འབད་ནི་དེ་གིས་ང་བཅས་ར་གི་ཧོངས་ལས་མ་པ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཧོངས་ལས་འདི་ལམ་ལུགས་བཟོ་དགོ་པས་ཟེར་མ་སླབ་པའི་ཧེ་མ་ལས་ར་ཏེ་ང་བཅས་ཀྱི་ཧོངས་ལས་ཏེ་འདི་མནོ་བསམ་བཏང་ཡི་ཟེར་ཞུ་ནི་ཨིན། ལགས། ཏེ་མནོ་བསམ་བཏངམ་བཞིན་དུ་ཏེ་ང་བཅས་ཀྱི་སྔོན་མ་གི་གཞུང་གི་ལྷན་རྒྱས་གཞུང་ཚོགས་ནང་ལུ་ཏེ་ཨ་ནི་བཟུམ་སྦེ་ཏེ་བཙུགས་པ་ཅིན་ཟེར་ཏེ་ང་བཅས་ཀྱི་ཧོངས་ལས་རུང་ཏེ་ཞིབ་འཚོལ་ཅིག་འབད་ཏེ་ལམ་ལུགས་འདི་ཚུ་ཡང་ཏེ་གཏན་འཁེལ་བཟོ་སྦེ་ཡར་བཙུགས་ཡི་ཟེར་ཞུ་ནི། ལགས། ཏེ་ཡར་ལས་ངོས་ལེན་མཛད་ཅི། རོགས་ངོས་ལེན་མཛད་ཞིནམ་ལས་ཚུར་ཏེ་ད་འདི་ང་བཅས་ཀྱིས་འབད་ཚུགསཔ་ད་ལུ་ཅིག་ང་བཅས་ཀྱི་ཧོངས་ལས་གྲ་སྒྲིག་འགྱོ་བའི་སྒང་ལས་ཏེ་གཞུང་གི་གནས་ཡུན་འདི་ཚང་སུ་ཅིག་ཡར་སོ་ཡི། ཨ་ནི་འབད་ནི་དེ་གིས་ཏེ་རོགས་གཞུང་གིས་ང་བཅས་ཀྱིས་ཨ་ནི་སྦེ་འབད་ད་པ་ཅིན་ཏེ་ཤུལ་ལས་ཀྱི་གཞུང་ལུ་ཏེ་ང་བཅས་ཀྱིས་ཨ་ནི་སྦེ་སྒོ་བསྡམ་བསྡམ་བཟུམ་ཅིག་འགྱོ་ནི་གི་ཉེན་ཁ་འདུག་ཟེར་ཏེ་ཨ་ནི་སྦེ་ཐུགས་བཞེད་བཞེས་བཞེསཔ་ཨིན་ན་མ་ཤེས། ཏེ་རོགས་གཞུང་གསརཔ་ལུ་ཏེ་ཕུལ་ཟེར་སླབ་ཞིནམ་ལས་ཏེ་ང་བཅས་གཞུང་གསརཔ་ལུ་ཏེ་ད་རེས་ཀྱི་གཞུང་ལུ་ཏེ་གཞུང་ཚོགས་ནང་བཙུགས་ཏེ་ཡོད་ཟེར་ཞུ་ནི། ལྷན་རྒྱས་གཞུང་ཚོགས་ནང་ལུ་ལགས། ཏེ་ཨ་ནཱ་ལས་ཏེ་ད་ལྟོ་ཡར་ལས་བཀའ་རྒྱ་མ་ཕེབས། ཏེ་ཨ་ནི་སྦེ་ཕེབས་པའི་སྒང་ལས་ཏེ་ཧིང་སངས་ས་སྦེ་ཡར་ནུག་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་དེ་ར་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཧོསི་པི་ཊལ་མགྲོན་སྐྱོང་གི་དོན་ལས་མ་དངུལ་འདི་ཏེ་ང་བཅས་ཀྱིས་ཚད་བཟོ་ག་དེ་སྦེ་ལམ་ལུགས་བཟོ་སྟེ་འབད་རུང་ཡང་ཏེ་རོགས་ལྟ་སྐོར་ནང་བྱོན་པ་ཅིན་ཏེ་འདི་དང་བསྟུན་ཏེ་སྦེ་ཟད་འགྲོ་འདི་གཞུང་ལས་ཨིན་ཅི་མིན་ཅི་ཕུལ་དགོ་ཟེར་ཞུ་ནི་ཨིན་ལགས། ཏེ་འདི་གིས་ཨིན་ཅི་མིན་ཅི་ཟད་འགྲོ་ཏེ་ཐད་ཀར་དུ་ཏེ་མར་གནམ་མེད་ས་མེད་ཕབ་ཚུགས་ཟེར་འདི་ཏེ་ངེའི་ཧོངས་ལས་ཏེ་ཁས་བླངས་མི་ཚུགས་ཟེར་ཞུ་ནི་ཨིན། ལགས། ད་མ་པ་དོགས་པ་ཅིག་འདི་ད་ང་བཅས་ནཱ་སྟབས་མ་བདེཝ་ཅིག་ཐོན་པ་ཅིན་ལམ་ལུགས་ཅིག་ཏེ་ད་ཏན་ཏན་ཅིག་ག་ནི་ཡང་མིན་འདུག་ཟེར། ད་ནཱ་ང་བཅས་ད་གྲོས་བསྡུར་འབད་རེས་འབད་ས་ཅིག་ནང་ར་དེ་བཟུམ་གྱི་ལོ་རྒྱུས་ཐོན་མས་ཞུ་ནི་ལགས། ད་ལམ་ལུགས་འདི་ད་དངུལ་རྩིས་ལྷན་ཁག་འདི་ཁ་ཙ་གཞི་བཙུགས་འབདཝ་བཟུམ་ཅིག་ད་ན་ཧིང་སུ་གཞི་བཙུགས་འབདཝ་བཟུམ་ཅིག་འབད་བ་ཅིན་ཏེ་ལམ་ལུགས་ཅིག་ཏན་ཏན་མིན་འདུག་ཟེར་ཏེ་ད་ཞུ་རུང་ ཏེ་ད་ཞུ་རུང་མས་ལགས། དེ་འབདཝ་ད་ལུ་དངུལ་རྩིས་ལྷན་ཁག་འདི་གཞི་བཙུགས་གནངམ་སྦེ་ག་ར་གིས་ཞུ་དགོཔ་མིན་འདུག། ད་ཉིནམ་ཅིག་ར་སྦེ་ར་བཞག་དགོ། ཏེ་དེ་བཟུམ་སྦེ་དེ་བཟུམ་གྱི་ཏེ་སྲོལ་ཡིག་འདི་མ་བཙུགས་པའི་རིང་ལུ་འགོ་མ་བཙུགས་པའི་ཧེ་མ་ལས་ར་ཏེ་ད་ཡོདཔ་ཅིག་ཕ་ཇོ་བུ་ཇོ་བཟུམ་སྦེ་ཏེ་བཀྲམ་སྟེ་སྦེ་འགྱོ་དོ་བཟུམ་གྱི་སྲོལ་ཨིན་མས་ཟེར་བའི་ལོ་རྒྱུས་འདི་ཚུ་ག་ར་གིས་མཁྱེན་མས། ག་ར་གིས་ཤེས་པས་ལགས། ཏེ་ཡོདཔ་ཅིག་ལྷན་རྒྱས་འདི་ཚུ་ཕར་ཚུར་བྱོན་དོ་ཟེར་ག་ལས་སྙན་དར་འདི་ཚུ་ལི་ཕག་ནང་ལུ་ཏེ་བསྡམས་ཏེ་གི་སྦེ་གྲ་སྒྲིག་སྦེ་བཞག་དགོ་པའི་ལོ་རྒྱུས་ང་བཅས་ཀྱིས་གོ་ཡི་ལགས། ད་བདེན་འཛིན་ང་བཅས་ཞུ་ནི་མེད། ཨིནམ་འདྲཝ་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ཨ་ནི་སྦེ་ད་ལྟོ་ང་ཞུ་མི་འདི་བདེནམ་འདྲཝ་ཅིག་འབད་བ་ཅིན་ལམ་ལུགས་འདི་ག་ཅི་སྦེ་ཏན་ཏན་ཅིག་འགྱོ་མ་ཚུགས་པས་ན་ལགས། ད་མ་པ་ནཱ་གིས་གསུངས་ཏེ་ད་འདས་པའི་གཞུང་གི་སྐབས་སུ་ལུ་འདི་བཙུགས་ཡི་ཟེར། ད་དེ་ཅིག་ར་སྒུག་སྡོད་དགོཔ་མིན་འདུག་པ་ལགས། ད་སྤྱིར་བཏང་ང་བཅས་ར་མི་མང་གིས་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་ཡང་འདི་ནང་ལུ་ཨེ་བི་ཌེནསི་སླབ་སྦེ་སྒྲུབ་བྱེད་དགོ་པ་ལགས། ལགས། ང་བཅས་ལུ་སྟབས་མ་བདེཝ་ཨ་ནི་ཐོནམ་མས། དེ་ལས་བརྟེན་ཏེ་གིས་སྦེ་ཏེ་ལམ་ལུགས་ཨ་ནི་བཟོ་དགོ་པས་ཟེར་མི་འདི་ཏེ་སྒྲུབ་བྱེད་ཨེ་བི་ཌེནསི་བེསི་སྦེ་འགྱོ་དགོ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན། འདི་ཟད་འགྲོ་འདི་གནམ་མེད་ས་མེད་ཅིག་སྦེ་ཏེ་ང་བཅས་ཀྱི་ཧོངས་ལས་ཚ་གྱང་ལང་དགོ་པའི་གི་ཟད་འགྲོ་སྦེ་མ་མཇལ་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་འདི་ནང་ལུ་སྟབས་མ་བདེཝ་སྦོམ་སྦེ་མ་མཇལ། མ་མཇལཝ་ལས་བརྟེན་ཏེ་གིས་སྦེ་ཏེ་རུང་ཨ་རྟག་ག་ཨིནམ་སྦེ་ར་ཏེ་ང་བཅས་ཀྱིས་དེ་སྦེ་ར་བཞག་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ཏེ་རུང་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཀྱི་ཟད་རྩིས་ཀྱི་ཏེ་ཊེནཌ་ཟེར་སླབ་སྦེ་ཏེ་ང་བཅས་ཀྱི་ད་ཟད་འགྲོ་འགྱོ་ཐངས་འདི་ཏེ་ལོ་གཅིག་བ་ལོ་གཅིག་འདི་ཏེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟ་སྦེ་འབདཝ་ད་ལུ་ཏེ་ཨ་ནི་ནང་ལུ་ཡང་ཏེ་ཡར་ད་ཡར་ཡར་ཏེ་ཟད་ཨ་ཙི་རེ་འགྱོ་དོ་བཟུམ་ཅིག་སྦེ་ཏེ་འགྱོ་དགོ་མི་གནད་དོན་འདི་ཚུ་ཡང་མཐོང་ཞིནམ་ལས་འབདན་ཏེ་ང་བཅས་ཀྱི་ཧོངས་ལས་ཏེ་འདི་ནང་ད་ལམ་ལུགས་ཅིག་བཟོ་དགོཔ་འདི་ངེས་ཏིག་འདུག་ཟེར་ཏེ་ང་བཅས་ཀྱིས་ཏེ་གཞུང་ལུ་སྙན་འབུལ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ལགས། ད་མ་བཙུགས་རིང་ལུ་འདི་འགོ་བཙུགས་ཞིནམ་ལས་ཡར་ཡར་ར་འགྱོ་དོ་བ་ལགས། ཡར་ཡར་ར་འགྱོ་དགོཔ་ནི་ག་ཅི་སྦེ་ཟེར་བ་ཅིན་ད་ལྷན་རྒྱས་སུ་འབད་རུང་ལྷན་རྒྱས་འདི་གིས་གོ་གནས་བཞེས་པའི་སྒང་ལས་རང་སོ་སོ་གི་ཀོན་སི་ཊི་ཅུ་ཨེན་སི་ཟེར་རང་སོ་སོའི་འདེམས་ཁོངས་ནང་ཕར་བྱོན་དགོ་པས། ཟད་འགྲོ་མང་ཤོས་ཅིག་ཨ་ནཱ་ཕར་བཏང་དོ་བཟུམ་མའི་གི་ཚོར་སྣང་རེ་བྱུང་ཟེར་ཅིག་ལགས། ད་འདེམས་ཁོངས་ནང་ཕར་འགྱོ་ཟེར་ཅིག་ར་ཏེ་ཡོདཔ་ཅིག་འབུམ་15་དེ་རེ་འབུམ་20་དེ་རེ་ཏེ་ད་ཞུ་འབག་ཤོར་འགྱོ་ཅིག་འབད་བ་ཅིན་ཏེ་དེ་གིས་ལོ་ལྔ་ནང་ལུ་ཏེ་འདེམས་ཁོངས་ནང་ལུ་ཚར་10་བྱོནམ་འདྲཝ་ཅིག་འབད་བ་ཅིན་ཏེ་འབུམ་15་འབད་མི་ཚར་10་འགྱོ་ནི་མས་ལགས། ཏེ་ཟད་རྩིས་འདི་ཡར་ཡར་འགྱོ་ནི་མས། ད་ཨ་ནི་འབདཝ་ད་འདེམས་ཁོངས་ནང་ཕར་བྱོན་པའི་སྐབས་སུ་ལུ་རྒྱལ་ཁམས་ཀྱི་མ་དངུལ་ནང་ལས་ནམ་བྱོན་ད་ཆོག་ག་མི་ཆོག་ག་ཅིག། ད་ལྟོ་གི་ལམ་ལུགས་འབདཝ་འདྲཝ་ཅིག་འབད་བ་ཅིན་ད་ཨེཌ་ཝཱནསི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ནམ་བྱོན་རུང་བྱོན་ད་ཆོག་ཟེར་ཞུ་ནི། ལམ་ལུགས་འདི་མེད་ནི་དེ་གིས་ལགས། ལགས། ལམ་ལུགས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཟད་འགྲོ་འདི་བཏང་ཞིནམ་ལས་འདི་ག་ཅི་ལུ་བཏང་བཏངམ་ཨིན་ན་འདི་གི་ཏེ་ཐོ་འདི་ང་བཅས་འབད་སར་བཀོད་དགོ་པས། དེ་དང་བསྟུན་ཏེ་གིས་ཏེ་འདི་ཐོ་འདི་ཟད་འགྲོ་ངེས་ཏིག་བཏང་ཡི་ཟེར་མི་གི་ངོ་སྦྱོར་འདི་ཏེ་རོགས་ལྷན་རྒྱས་ཁོང་ར་གིས་འབད་དགོ་ཟེར་ཞུ་ནི་ལགས། དེ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་བྱིན་དོ་ཟེར་ཞུ་ནི། ཏེ་བཏང་ད་ཆོག་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱིས་ད་འགྲེལ་བཤད་འདི་ར་ལམ་ལུགས་འདི་ར་འགོ་བཙུགས་ད་པ་ཅིན་ཏེ་འདི་ཚུ་འགྱོ་དགོ་པའི་གི་དཔེ་མི་སྲིད་ཟེར་ཞུ་ནི། ཏེ་འགྱོ་འབད་དགོ་པའི་མི་ཐོན་སྨོ། ཏེ་ད་ལྟོ་ནཱ་གི་ཏེ་གཞན་ཁ་ལས་གོ་བའི་གི་ལོ་རྒྱུས་མས། ཏེ་འདི་ཚུ་ཏེ་རེ་རེ་གཉིས་གཉིས་ཨ་ཙི་རེ་ཡར་དང་མར་འགྱོ་ནི་མ་ཤེས། སྤྱིར་བཏང་ག་ར་གིས་དེ་སྦེ་འདི་ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཟད་མི་ཟད་དོ་འོང་། ཏེ་འདི་ཚུ་ཏེ་གནམ་མེད་ས་མེད་ང་བཅས་ཀྱི་ཧོངས་ལས་སྦེ་ཊེནཌ་བཟུམ་སྦེ་མ་མཇལ་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་མ་པ་ཏེ་ད་དག་པ་རེ་ཏེ་ཐོན་དོ་འོང་ག་མི་ཤེས། ཏེ་འདི་ང་བཅས་ཀྱི་ཧོངས་ལས་ཏན་ཏན་སྦེ་ཞུ་ནི་མེད་ཟེར་ཞུ་ནི། ད་ཨེཌ་ཝཱནསི་གི་ཐད་ཁར་ལྷོདཔ་ད་ལུ་ཏེ་རོགས་ག་དེམ་ཅིག་ནམ་བྱོན་རུང་ཡང་ཏེ་ང་བཅས་ཀྱིས་ནམ་བྱོན་ད་ཆོག། དེ་འབདཝ་ད་དེ་གི་ཟད་འགྲོ་གི་རྩིས་འདི་ང་བཅས་ལུ་སྟོན་དགོ་ཟེར་ཞུ་ནི་ལགས། ལགས། ད་ཅི་ད་ཟད་འགྲོ་གི་རྩིས་སྟོན་མི་གྲས་ལས་ད་ང་བཅས་ར་ཞི་གཡོགཔ་ཧ་ལམ་ཅིག་འབད་བའི་གི་གནས་ཚད་ནང་འབདཝ་འདྲཝ་ཅིག་འབད་བ་ཅིན་མ་དངུལ་1000་དེ་ཅིག་ཏེ་གཞུང་ལས་སྔ་ཡང་ལེན་དགོ་དེ་འབད་རུང་ཨེཌ་ཝཱནསི་ལེན་དགོ་དེ་འབད་རུང་ཡིད་ཆེས་ཚངམ་མེད་པ་ཅིན་ཐོབ་ཐངས་མིན་འདུག་ལགས། ཏེ་ག་དེམ་ཅིག་སྦེ་ཏེ་ཐོབ་སྟེ་འབད་རུང་ཏེ་ང་བཅས་ཀྱི་ཉིན་ལྟར་གྱི་འགྲུལ་འཐུས་དང་དེ་ཚུ་ནང་ལས་ཏེ་ད་དངུལ་ཀྲམ་ཡོདཔ་ཅིག་100་200་ཅིག་ལྷག་སོང་རུང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྙན་ཞུ་རྐྱབ་པའི་སྒང་ལས་ཏེ་ད་ཡིད་ཆེས་འདི་ཚུ་ཏེ་ད་དུས་མཐུན་གྱི་ཚུལ་མཐུན་གྱི་ཡིད་ཆེས་མིན་འདུག་ཟེར་སྒང་ལས་ཏེ་རི་ཕཱནཌ་འབད་དགོ་པའི་ཐོན་མི་སྨོ་ཤིག་ལགས། ཏེ་ལོག་སྤྲོད་དགོ་པའི་ཐོན་མི་ཏེ་ཨོ་ཌིཊ་འདི་མེན་སྨོ་ཟེར་ང་བཅས་ཀྱིས་ལེ་ཤ་ཐོན་ནི་འདུག་ལགས། ད་འདི་ནང་ལུ་འབདཝ་ད་ལུ་ཡོདཔ་ཅིག་ཧ་ལམ་དངུལ་ཀྲམ་ས་ཡ་15་མ་ལངམ་ཅིག་གི་རྩིས་འདི་ཅིག་འདི་ཏེ་ཡིད་ཆེས་ངེས་ཏིག་གི་ཡིད་ཆེས་ཚུལ་མཐུན་གྱི་ཡིད་ཆེས་ག་ནི་ཡང་མེད་པ་ལུ་གནང་བ་གནང་ད་ནུག་ཟེརཝ་ད་ལུ་འདི་ག་དེ་སྦེ་འགྱོ་འགྱོཝ་ཨིན་ན་ལགས། ཡིད་ཆེས་ག་ནི་ཡང་མེད་པའི་གི་ཏེ་ད་མ་དངུལ་ཐོབ་པས་ཟེརཝ་ད་ལུ་ཡོདཔ་ཅིག་ཧ་ལམ་ཏེ་ག་ར་གིས་ཧ་ལས་པའི་གཞི་ཅིག་འདི་ཨ་ནི་མས་པ་ལགས། ཨ་ནི་མ་དངུལ་ཐོབ་མི་འདི་ང་བཅས་ཀྱིས་ཏེ་ཡིད་ཆེས་མེད་པར་སྤྲོད་སྤྲོད་པའི་གི་མ་དངུལ་མེན་ཟེར་ཞུ་ནི་ལགས། ད་ལྟོ་ཁོང་གིས་ས་ཡ་ཡོདཔ་ཅིག་14་དེ་ཅིག་བཏོན་བཞག་མི་འདི་ཨ་ནི་ཚུ་གིས་ད་ང་བཅས་ལུ་ཟད་འགྲོ་གི་རྩིས་འདི་ང་བཅས་ལུ་སྤྲོདཔ་ད་ཏེ་ཨ་ནི་གི་རྩིས་འདི་ཚུ་གི་སཔོ་ཊིང་ཌོ་ཀུ་མེནཊསི་སླབ་སྦེ་ཏེ་ཡང་རི་སིཊ་ཡང་ག་ཅི་ལོ་མེ་མོ་འདི་ཚུ་མ་བཙུགས་པས་ཟེར་བའི་གི་ལོ་རྒྱུས་མས་པ་ལགས། ཏེ་འདི་ཚུ་ཏེ་རོགས་ལྷན་རྒྱས་གཞུང་ཚོགས་རོགས་ཏེ་སེམས་གསོ་སྤྲོདཔ་ད་ལུ་ཏེ་ཨིན་ཅི་མིན་ཅི་ཏེ་རི་སིཊ་ལེན་འབག་འོང་དགོ་ཟེར་བའི་གི་ཁྲིམས་མེད་པ་ལགས། ད་ལྟོ་མེད་ནི་དེ་གིས་ཏེ་ཟད་འགྲོ་འདི་རོགས་ཁོང་ར་ག་འགྱོ་ཨིནམ་སྦེ་བཏང་ཆོག་ནི་དེ་གིས་ཏེ་འདི་ཚུ་དེ་སྦེ་ར་ངོས་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱི་ཧོངས་ལས་ཨེཌ་ཝཱནསི་ཨ་ནེམ་ཅིག་འབག་ཟེར་མེད། ཨེཌ་ཝཱནསི་འདི་ཏེ་རོགས་ཁོང་ར་དཔེ་འབད་བ་ཅིན་ཏེ་དངུལ་རྩིས་ལྷན་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་ཨེཌ་ཝཱནསི་འདི་ཁོང་ར་གི་ཨེལ་སི་ནང་ལུ་ཏི་རུ་འདི་འོང་ཟེར་ཞུ་ནི། ཏེ་ཨ་ནི་ཏི་རུ་ནང་ལས་ཏེ་ཏི་རུ་འདི་འཛིན་སྐྱོང་འཐབ་ནི་གི་ འགན་ཁུར་འགན་འཁྲི་ཏེ་རང་དབང་འདི་ག་ར་ཏེ་རུང་དངུལ་རྩིས་ལྷན་ཁག་ནང་གི་བདག་སྐྱོང་དང་གཅིག་ཁར་འཁྲིལ་ཏེ་སྡོད་འོང་ཟེར་ཞུ་ནི་ཨིན་ལགས། ཏེ་འདི་དང་འཁྲིལ་ཏེ་འགྱོ་འོང་། ཨེཌ་ཝནསི་འདི་མ་པ་ག་ར་ལུ་འབག་ཐག་ཆོད། ཏེ་ཁག་ཆེ་བ་ར་ཨེཌ་ཝནསི་འདི་ཚར་གཅིག་འབག་ཞིནམ་ལས་ཏེ་འདི་ཨེཌ་ཝནསི་འདི་ལོག་སྟེ་ར་ང་བཅས་ཀྱི་ཧོངས་ཏེ་ལས་རྩིས་འདི་ཏེ་ཅིག་ཅིག་ཧིང་སངས་ས་བཟོ་དགོ་ཟེར་ཞུ་ནི། ལགས། ད་ནཱ་གིས་གསུང་དོ་བཟུམ་འབད་བ་ཅིན་ནི་སཔོར་ཊིང་ཌོ་ཀུ་མེནཊསི་ལགས། ང་བཅས་ཀྱི་ཚུལ་མཐུན་གྱི་ཡིག་ཆ་འདི་ཚུ་མེད་པའི་གི་མ་དངུལ་ཆད་ལུས་ས་ཡ་14་ལྷགཔ་ཅིག་ཐོན་ཏེ་ཡོད་མི་འདི་ག་ར་ནི་སེམས་གསོ་དང་ཏེ་ད་སྙན་བརྡ་ཚུ་ནང་ལུ་ཏེ་ད་ཤོག་འཛིན་མ་ཐོབ་པའི་གི་རྩིས་འཛིན་གྱི་ཏེ་ད་ཨ་ནི་ཚུ་མ་ཐོབ་པའི་གི་གནད་ལས་བརྟེན་ཏེ་སྦེ་བྱུང་བྱུངམ་ཨིན་པས་དེ་སྦེ་གསུངམ་ཨིན་ན་ལགས། འདི་རུང་རྩིས་ཞིབ་དབང་འཛིན་གྱི་རི་པོརཊ་ཨིན་མས་པ་ལགས། སྙན་ཞུ་ཨིན་མས་པ་ལགས། ཏེ་རྩིས་ཞིབ་དབང་འཛིན་གྱིས་ཏེ་ལོ་འཆར་ལོ་2015དང་16གི་རྩིས་ཞིབ་ཏེ་ཧོསི་པི་ཊ་ལི་ཊི་ཨེན་ཊར་ཊེན་མགྲོན་སྐྱོང་གི་རྩིས་ཞིབ་འདི་འབད་བལྟཝ་ད་ལུ་ཏེ་ཟད་འགྲོ་ཡོངས་བསྡོམས་ས་ཡ་55བཏང་ས་གི་བཏང་མི་ནང་ལས་ཏེ་ས་ཡ་14་དེ་ཅིག་འདི་ཏེ་སཔོར་ཊིང་ཌོ་ཀུ་མེནཊསི་ཏེ་ཚུལ་མཐུན་གྱི་ཏེ་ཡིག་ཆ་འདི་ཚུ་མེད་པར་སྦེ་བཏང་ད་ནུག་ཟེར་བའི་གི་འདི་ཁོང་གི་ཧོངས་ཏེ་ལས་ཏེ་མཐོང་སྣང་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ད་ལོག་སྤྲོད་དགོ་ཟེར་བ་ཅིན་ད་སཔོར་ཊིང་ཌོ་ཀུ་མེནཊསི་འདི་མེད་པ་ཅིན་ཏེ་འདི་ཏེ་ཨི་ལི་གཱལ་ཨིན་ཟེར་མི་གི་ཏེ་ད་ཁྲིམས་འགལ་ཨིན་ཟེར་བའི་གི་ང་བཅས་ཀྱི་ཁྲིམས་མེད་པ་ལགས་ད་ལྟོ། ཏེ་ཁྲིམས་མེད་ནི་འདི་གིས་ཏེ་འདི་ཚུ་ཏེ་ལོག་ད་གཞུང་ལུ་ཕུལ་དགོ་ཟེར་སླབ་པ་ལུ་ཏེ་ས་གོ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ཨིན་ཞུ། ལགས། མ་པ་ད་མ་པ་ནངས་པ་ལམ་ལུགས་ཅིག་བཟོ་ནི་མས་ལགས། ལམ་སྟོན་ཅིག་བཟོ་ནི་མས། ལམ་སྟོན་ཅིག་བཟོ་སྦེ་འབད་བའི་སྐབས་སུ་ལུ་ད་ལམ་སྟོན་འདི་དངུལ་རྩིས་ལྷན་ཁག་གིས་དེ་ནང་ལུ་ཏེ་ད་འགན་ཁུར་སྦོམ་ར་འབག་ཞིན་ན་སྦེ་བཟོ་དགོ་སྒྲིག་གཞི་དང་ལམ་ལུགས་འདི་སྨོ་ལགས། ཨ་ནི་འབདཝ་ད་ལུ་སེམས་གསོ་གནང་ནི་དང་སྙན་བརྡ་ཕུལ་ནི་ཕྱག་འགེབས་གནང་ནི་འདི་ཚུ་འདི་སྒྲིག་གཞི་དང་ལམ་ལུགས་ནང་ལུ་ཐོབ་སྦེ་བཙུགས་དགོཔ་ཅིག་འདུག་ག་ཟེར་མི། ག་ཅི་སྨོ་ཟེར་བ་ཅིན་ད་ནཱ་གིས་གསུངས་ཚར་ཡི། ང་ར་གིས་ཞུ་ཚར་ཡི། ག་ར་གིས་མཁྱེན་ཚར་མས། རང་སོ་སོའི་རྐྱེན་འབའ་ཞིག་སེལ་ནི་གི་དོན་ལུ་གཞུང་གི་མ་དངུལ་ལག་ལེན་འཐབ་དགོཔ་མིན་ནུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ནཱ་བུ་གིས་ལམ་ལུགས་བཟོཝ་ད་ལུ་དེ་ནང་ལུ་ཚུད་ནི་འདི་ད་ལུ་ཐོབ་སྦེ་བཙུགས་དགོཔ་ཅིག་འདུག་ག། ཚར་གཅིག་གསུངས་གནང་ཟེར། ད་འདི་ཚུ་འདི་ང་བཅས་ཀྱིས་ད་ལམ་སྟོན་འདི་གསརཔ་བཟོ་བའི་སྒང་ལས་གསརཔ་བཟོ་མི་འདི་ནང་ལུ་འདི་ཧིང་སངས་ས་སྦེ་བཙུགས་ཏེ་ཡོད་ཟེར་ཞུ་ནི། ལགས། ཏེ་རོགས་ཏེ་ང་བཅས་ཀྱིས་ད་ལོགས་སུ་སྦེ་ཞུ་དགོཔ་སྦེ་མིན་འདུག། ཏེ་སྔོན་མ་གི་འདི་ཚུ་ཡང་ད་ཕྲང་སྟེ་ར་ཞུ་དགོཔ་ཅིག་འབད་བ་ཅིན་ཨ་ནི་སྙན་བརྡ་ཅིག་བཏང་མ་ཚུགས་པར་སྦེ་ཏེ་གཞུང་གི་ནང་ལས་བཏང་བཏངམ་འདི་མེན་སྨོ་ཟེར་མནོཝ་མས། ང་ར་གི་བསམ་འཆར་ཨིན་ལགས། ཏེ་འདི་ཚུ་རུང་ལམ་ལུགས་ཅིག་སྔོན་མ་ལས་ཡོད་ནི་འདི་གིས་སྦེ་ཏེ་དེ་སྦེ་ཏེ་ད་ང་བཅས་ཀྱི་ཏེ་ཕྱག་བཟུམ་སྦེ་ཚུད་སོ་ནུག་པ་ལགས། ཨ་ནི་འབད་ནི་འདི་གིས་ཏེ་བཏང་བཏངམ་འོང་། ཏེ་ད་སྙན་བརྡ་འདི་ཨ་ནེམ་ཅིག་བཏང་དགོཔ་ཟེར་མི་འདི་ཏེ་ག་ཏེ་མེད། ཏེ་སྙན་བརྡ་འདི་ཏེ་ག་ར་གིས་བཏང་མ་ཚུགསཔ་འདི་མི་འོང་ཟེར་ཞུ་ནི། ང་བལྟ་བ་ཅིན་ལགས། འདི་ཚུ་འདི་ང་ལུ་འདི་དོགས་པ་མ་པ་ལས་ར་མེད་ལགས། ཏེ་འདི་ང་བཅས་ཀྱི་ལམ་ལུགས་ནང་ལུ་ང་བཅས་ཀྱིས་མ་ཞུ་ལས་ར་རུང་ཏེ་ད་རྩིས་ཞིབ་དབང་འཛིན་གྱི་ཧོངས་ཏོ་ལས་སྙན་ཞུ་ཅིག་ཨ་ནི་སྦེ་ཡོད་ནི་འདི་གིས་རུང་ད་རེས་གཞུང་གིས་འབད་བ་ཅིན་ཏེ་ད་ལྟོ་ལས་ར་དང་ཞག་ང་བཅས་ཀྱིས་ཏེ་ལམ་ལུགས་འདི་ཏེ་ཡར་ཏེ་སྤྱན་འབུལ་ཞུཝ་ད་ལུ་ཏེ་ཡར་ལས་ད་ལྟོ་ལས་ར་ང་བཅས་ད་སྙན་བརྡ་འདི་ཚུ་འདི་ཏེ་ཁྱེད་ཀྱི་ལམ་ལུགས་འདི་མེད་དེ་འབད་རུང་ཡང་ང་བཅས་བཏང་མ་ཆོགཔ་འདི་ཚུ་བཟོ་ཡི་ཟེར་མི་ཚུ་ཏེ་ང་བཅས་ཀྱིས་ཏེ་རོགས་གསུངས་དེས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། ད་ཡོདཔ་ཅིག་ཧ་ལམ་ཅིག་ལས་ཕར་ཆད་དེ་ཐོནམ་ད་ར་ཏེ་སྒྲིག་གཞི་དང་ལམ་ལུགས་ལེགས་ཤོམ་སྦེ་མིན་འདུག་ཟེར་བའི་གི་ཏེ་ད་ལོ་རྒྱུས་ར་ཐོནམ་མས། ད་ད་རེས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་ལུ་ཏེ་ནཱ་ལས་ཕར་ལུ་ཏེ་ད་སྒྲིག་གཞི་དང་ལམ་ལུགས་ཅིག་བཟོ་ནི་མ་གཏོགས་ཅིག་ཧེ་མ་ཨ་ནི་སྦེ་ཚུལ་མཐུན་ཚུལ་མིན་གྱི་སྒོ་ལས་སྦེ་བཟུམ་ཅིག་ར་ཨིན་མས་ལགས། ཚུལ་མིན་གྱི་སྒོ་ལས་སྦེ་ཏེ་གནམ་མེད་ས་མེད་བཅོས་ད་མི་འདི་ཚུ་ལོག་བཏབ་དགོཔ་དང་ལོག་ལེན་དགོ་པའི་གི་ཏེ་ད་བསམ་འཆར་དང་ཏེ་ལན་གསལ་ཅིག་ག་ནི་ཡང་མ་སྤྲོད་པས། ཨ་ནི་འབདཝ་ད་ལུ་ད་ཏེ་དངུལ་རྩིས་ཀྱི་ལམ་ལུགས་དང་འཁྲིལཝ་ད་ལུ་ཟ་ཚར་མི་འདི་ཟ་ཚརཝ་ར་བཞག་ནི་ཨིན་ན་ལགས། ད་ལོག་བསྡུ་ནི་དང་འདི་ཚུ་ད་ཅི་ང་བཅས་ར་ཞུ་དོ་བཟུམ་སྦེ་ཨིན། ལ་ལུ་ཅིག་ནཱ་ལས་ཕར་ལུ་ཏེ་ད་མ་དངུལ་ཆད་དེ་ཨ་ཙི་ཐོནམ་ཅིག་འདི་ལོག་བཏབ་མ་ཚུགས་པ་ཅིན་ཏེ་ད་རང་གི་ཐོབ་ཐང་འདི་ཚུ་བཀག་པའི་གི་ལམ་ལུགས་རང་གི་ཏེ་ད་པྲོ་མོ་ཤཱན་འདི་ཚུ་བཀག་པའི་གི་སྲོལ་འདི་ཚུ་ག་ཏེ་ཡོད་ལགས། ཏེ་ལ་ལུ་ཅིག་གཡོག་ནང་ལུ་དགོངས་ཞུ་འབད་འགྱོ་དགོ་པའི་གནད་དོན་འདི་བྱུང་ནུག་པའི་གི་བསམ་འཆར་འདི་ཚུ་མི་འདི་ད་ཞུ་ནཱ་ཕར་བཀོད་དེ་འདུག། ཨ་ནི་བཟུམ་འབདཝ་ད་ལུ་ཏེ་ཡོདཔ་ཅིག་ཧ་ལམ་དབང་ཚད་ཆེ་སུ་ཅིག་འགན་ཁུར་སྦོམ་སུ་ནང་ལྷོད་པའི་སྒང་ལས་ཏེ་ཟ་ད་མི་འདི་ཟ་ད་སྦེ་ད་ནཱ་ཕར་ལུ་བཀག་ནི་གི་དོན་ལུ་ཨིན་ཟེརཝ་ད་ཨ་ཙི་ཙི་ཡང་ལྗིད་མཉམ་ཏོག་ཏོ་མེདཔ་བཟུམ་ཅིག་ཨིན་ལགས། ནཱ་གསུང་དོ་བཟུམ་སྦེ་ར་ཨིན་ལགས། ད་འདི་ད་རུང་རྩིས་ཞིབ་དབང་འཛིན་གྱི་ཧོངས་ཏོ་ལས་ཏེ་འདི་ཚུ་ལོག་སྟེ་ད་ལེན་དགོ་པའི་གི་ཏེ་ཨ་ནི་གྲོས་གཞི་ག་ནི་ཡང་མེད་པ་ལགས། མི་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་འདི་ནང་ལུ་ཏེ་ཁྲིམས་མེད་ཟེར་ཞུ་ནི། ཁྲིམས་ཐོག་ད་ང་བཅས་ར་གི་ཨེཀཊ་རུལསི་པྲོ་བི་ཤཱནསི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རུང་སྔོན་མ་ད་གཞན་ཁ་ལས་ཕར་ཏེ་ལོག་སྤྲོད་དགོ་ལོ་ཟེར་མི་ཚུ་ཊི་ཨེ་ཌི་ཨེ་འབད་བ་ཅིན་ཏེ་ཊི་ཨེ་ཌི་ཨེ་གི་ཏེ་རུལསི་ཡོད་པ་ལགས། ལགས། དཔེ་ཨིན་པ་ཅིན་ཏེ་ཊི་ཨེ་ཌི་ཨེ་ཉིནམ་གཅིག་ནང་ལུ་འབད་བ་ཅིན་རང་གི་ཏེ་གོ་གནས་དང་འཁྲིལ་ཏེ་གིས་ཏེ་1000་ཐོབ་ཟེར་བ་ཅིན་ཏེ་1000་གི་ཚབ་མ་5000་འདི་ཁོ་གིས་ལེན་འབག་ཞིནམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འགལ་སྦེ་ཡར་སོ་བ་ལགས། ཏེ་འདི་ནང་ལུ་ཁྲིམས་ཡོད་ནི་འདི་གིས་ཏེ་1000་ཁྱོད་ར་ཐོབ་དགོ་མི་འདི་ཁྱོད་ར་ལེན། ཏེ་འདི་མེན་མི་འདི་ལོག་སྟེ་གཞུང་ལུ་ཕུལ་དགོ་ཟེར་བའི་གི་ཏེ་ཁྲིམས་ལམ་ལུགས་སྒྲིང་སྒྲི་ཡོད་ནི་འདི་གིས་ཏེ་དེ་སྦེ་ཨིན་ཟེར་ཞུ་ནི། དེ་གི་ཐད་ཁར་ལྷོདཔ་ད་ཏེ་ང་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཨ་ནི་བཟུམ་མའི་གི་ཁྲིམས་སྒྲིང་སྒྲི་སྦེ་མེད་ནི་དེ་གིས་ཏེ་རོགས་ག་ཅི་ལོ་རྩིས་ཞིབ་དབང་འཛིན་གྱི་ཧོངས་ལས་ཏེ་ཨིན་ཅི་མིན་ཅི་ལོག་འཐུ་དགོ་ཟེར་མེད་མི་འདི་དེ་ལས་བརྟེན་ཏེ་འོང་ཟེར་ཞུ་ནི། ང་བཅས་ཀྱི་ཧོངས་ལས་འབད་རུང་ཏེ་འདི་ད་ཏི་རུ་སྦེ་ག་ར་བསྡོམས་ཏེ་འབདཝ་ད་ལུ་ཏེ་ཨ་ནེམ་ཅིག་ཐོནམ་མས། ཏེ་ཡོདཔ་ཁོང་15་དེ་ཅིག་འདུག། ཏེ་འདི་ཚུ་ག་ར་རྩིས་རྐྱབ་འབད་བ་ཅིན་ཏེ་ཏི་རུ་འདི་ཁོང་ར་བཟའ་བཟའཝ་གི་ཏི་རུ་མེན་པས་པ་ལགས། ར་ངན་ད་ཨིན་རུང་ཕུལ་ཕུལཝ་ཨིན་མས། སེམས་གསོ་རུང་ཨིན་སྤྲོད་སྤྲོདཔ་ཨིན་མས་པ་ལགས། ཏེ་འདི་ཚུ་ག་ར་ཨ་ནི་སྦེ་འབད་འབད་ནི་དང་པ་ཁྲིམས་ཡང་མིན་འདུག། ཏེ་གཉིས་པ་ཨ་ནི་སྦེ་འབདཝ་ད་ལུ་ལོག་ལེན་དགོ་པས་འབད་བ་ཅིན་ཏེ་འདི་ཏེ་ལཱ་ཁག་ཙམ་ཅིག་འོང་ནི་མས་མེན་ན་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཧོངས་ལས་འདི་ཏེ་རུང་འདི་ཟད་འགྲོ་སྦེ་ར་ཨིན། ཏེ་རྩིས་ཞིབ་དབང་འཛིན་གྱི་ཧོངས་ལས་འབད་རུང་ཡང་ཏེ་འདི་ད་ལས་ཕར་ལམ་ལུགས་སྒྲིང་སྒྲི་བཟོ་ཟེར་མི་འདི་གི་ཏེ་ང་བཅས་ལུ་གྲོས་གཞི་འདུག། ཏེ་འདི་དང་བསྟུན་ཏེ་ར་ང་བཅས་ལཱ་འབད་ནི་འབད་དོ་ཟེར་ཞུ་ནི། ལགས་སོ། ཕྱག་འགན་ལུ་ཤིན་ལགས་ནཱ་ལུ་བྱོན་ཏེ་སྦེ་ཏེ་ད་དེ་བཟུམ་གྱི་བསམ་འཆར་འདི་ཚུ་བཤད་གནང་མ་བྱོན་གནང་མི་ལུ་བཀའ་དྲིན་ཆེ། གཙོ་བོ་འདི་ར་དེ་བཟུམ་གྱི་གནད་དོན་འདི་ང་བཅས་ར་མི་སྡེ་བརྡ་བརྒྱུད་ནང་ཕར་འབད་རུང་ར་མི་སྡེའི་བར་ན་ལུ་དར་ཁྱབ་སྦོམ་སྦེ་ཡར་སོ་ཡི་ལགས། ཡར་སོངམ་ལས་བརྟེན་ཏེ་སྦེ་ད་དེ་ཅིག་ག་དེ་སྦེ་འགྱོ་འགྱོཝ་ཨིན་ན་ཅིག་གསལ་མ་གནངམ་འདྲཝ་ཅིག་འབད་བ་ཅིན་ད་དེ་ཚུ་ང་བཅས་ར་མི་སེར་གྱི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ནི་མས། དེ་འབདཝ་ལས་བརྟེན་ཏེ་སྦེ་ཏེ་ནཱ་གིས་ཏེ་རང་གི་འགན་ཁུར་ཏེ་ད་ལེགས་ཤོམ་སྦེ་བསྣམས་ཏེ་སྦེ་བྱོན་གནང་མི་དང་དེ་ལས་དེ་བཟུམ་སྦེ་འཚེར་སྣང་དང་འཇིགས་སྣང་ག་ནི་མེད་པར་བྱོན་གནང་མི་ལུ་བཀའ་དྲིན་ཆེ། ད་ལོག་སྟེ་ར་ཞུ་དགོ་པས། ཏེ་འགན་ཁུར་བསྣམས་མི་འདི་ཚུ་གིས་ནཱ་བྱོན་ཏེ་ཏེ་ད་གསུང་མི་འདི་དཀོན་སུ་ཅིག་ཨིན་ལགས། ག་ར་ཏེ་ད་རང་གི་མགུ་ཏོ་དྭངས་སྦེ་དེ་སྦེ་བཞུགས་སུ་ཅིག་ཨིན། ཨིན་ད་ར་འབད་ཞུ་རུང་ཏེ་ནཱ་གིས་ཏེ་ད་འཚེར་སྣང་ག་ནི་མེད་པར་ཞིནམ་ལས་སྦེ་ཏེ་བྱོན་གནང་མི་ལུ་བཀའ་དྲིན་ཆེ། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ཕྲང་གསུང་མི་འདི་ལུ་བཀའ་ཤག་རྩ་ལས་ར་མི་ཕོག་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ག་ར་གིས་དེ་སྦེ་ར་བྱོན་གནང་ནི་རེ་བ་ཡོད་ཞུ་ནི། དེ་བཟུམ་སྦེ་ར་ད་ལོ་རྒྱུས་ཅིག་ལས་ཏེ་ད་ང་བཅས་ཀྱིས་སྙན་ཞུ་དང་འཁྲིལ་ཏེ་སྦེ་མཇལ་འབདཝ་ད་ལུ་ག་ར་རྣམ་རྟོག་ལང་དགོ་པའི་གི་གཞི་འདི་ག་ཅི་སྨོ་ཟེར་བ་ཅིན་སྔོན་ད་ཡང་རྒྱལ་ཁམས་ཀྱི་མ་དངུལ་ནང་ལས་ཕུལ་ཡོད་ཟེར། སེམས་གསོ་ཡང་རྒྱལ་ཁམས་ཀྱི་མ་དངུལ་ནང་ལས་ཕུལ་ཡོད་ཟེར། ངོ་འདི་རང་ངོ་རྐྱང་སྟོན་སྦེ་ཕུལཝ་ད་ལུ་གཡང་ཟ་དགོཔ་ཅིག་དང་ཐེ་ཚོམ་ཟ་དགོཔ་ཅིག་ང་བཅས་ར་འགན་ཁུར་བསྣམས་མི་དང་དབང་ཚད་ཡོད་མི་ཚུ་གིས་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མི་ཉམ་ཆུང་ཅིག་གིས་ད་ཕི་ནང་གི་རང་དང་མཉམ་མི་གི་མི་ཅིག་འབད་རུང་ར་ཏེ་ད་འབད་རུང་ད་དེ་ནི་ཁ་ལས་མདོ་གསུམ་འབད་དགོཔ་འདྲཝ་ཅིག་རང་གི་སྙིང་ཁུང་ནང་ལས་བཏོན་དགོ་ལགས། རྒྱལ་ཁམས་ནང་ལས་མི་ཐོབ་ལགས། ཏེ་ཧེ་མ་ལས་དངུལ་ཕོགས་དང་དེ་ལས་ཐོབ་ཐང་འདི་ཚུ་ལེགས་ཤོམ་སྦེ་བཞེས་ཏེ་ཡོད་པའི་ཁར་ལུ་གཞན་མི་འདི་ཚུ་ལུ་ཏེ་མ་དངུལ་མར་ཕབ་དགོ་ཟེར་ཟི་རོ་མར་ཕབ་དགོ་ཟེར་ཏེ་ཞལ་ལས་དེ་སྦེ་གསུངས་ཏེ་ཐ་དམ་ཚིག་དཔང་ལུ་བཙུགས་ཏེ་སྦེ་ཕྱག་ཞུ་ཡི་ཟེར་དེ་སྦེ་ར་གསུངས་ཏེ་ཏེ་རང་གི་ཐད་ཁར་ཡོདཔ་ད་ལུ་ཏེ་ཁུ་སིམ་སིམ་སྦེ་རྒྱབ་ཁ་ལས་འབད་ཡི་འབད་ཡི་རྒྱལ་ཁབ་ཀྱི་བང་མཛོད་ནང་ལས་བཏོན་ཡི་བཏོན་ཡི་སྦེ་བཅོས་ཐབས་འདྲཝ་ཅིག་འབད་བ་ཅིན་ཏེ་ཁ་དང་ལགཔ་ལྟག་མ་མཐུནམ་ཟེར་མི་ར་ཨ་ནི་འགྱོཝ་མས། དེ་འབདཝ་ལས་བརྟེན་ཏེ་སྦེ་ཏེ་དེ་ག་ར་ལུ་ཏེ་ད་རེས་ཀྱི་རྩིས་ཞིབ་ཀྱི་སྙན་ཞུ་འདི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་མཇལཝ་མས་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ།